We have Tsering Dorji Trizin for སྤ་རོ་རྫོང་ཁག་ལགས། རྫོང་ཁག་ཚོགས་འདུ་གི District Council གི chairperson. We have Phub Dorji sir from Election Commission of Bhutan. And we have Mangmi from Nubi Gewog ལགས། I'm Pema Lhamo. So four speakers will be speaking on the thematic topic of local governance and in terms of the management of COVID-19 situation at the local government level ལགས། First of all, for the interest of the other viewers and for the benefit of viewers from outside, I would like to briefly introduce about what is local government in Bhutan. Our country is divided into 20 districts, 205 gewogs, that is counties, and we have further down, we have a chiwog, that is at the village level. We have at the district level, we have a district council chaired by the elected representative and supported by the local government administration, that is Dzongkhag administration at the district level, Gewog administration at the Gewog level, and then we also have four municipalities, we call it Thromde, so supported by Thromde administration. This is how the local government constitutes in Bhutan ལགས། For now, we have three speakers on board. Unfortunately, Tashi Tongda is not here, but he might join later. So we will carry on with the other speakers ལགས། So let me introduce our speakers today ལགས། First, as I said, we have Tsering Dorji Trizin. Since 2016, he is a Gup of Shari Gewog ལགས, and he is elected as a chairperson of the district council since 2016, and it's the first time that he was elected as a Gup and then also as a chairperson. Before that, he was also with the business, I mean, doing business and then also running a travel agent. So you have extensive experience in the private sectors ལགས། And we have Sir Phub Dorji, who have rich experience in the civil servant, starting his career from the education and then joined Election Commission since 2010, and now currently a chief officer at the Election Commission office, looking after the division. So we have Sir Phub Dorji, who will be sharing his experiences from the election, then on the by-elections, and the way forward in terms of the forthcoming local government election. And we have Mangmi from Nubi Gewog, I'm Pema Lhamo, who has also participated in the local government election since 2016, and then currently serving as a Mangmi of the Nubi Gewog, and she is the mother of four, and she's currently being in the Gewog after the participation in the local government elections. So now, in this session, we will basically be able to get to understand and share the experiences of how the local government have managed during the COVID-19 pandemic and the situation. As you all understand, when it comes to the local government, it is actually whatever the national policy reforms we initiate or whatever the interventions that are formulated at the national level has to be implemented at the local government level, and it goes down to the communities level. And in all the process, it is the critical role of the local government that comes into force. So therefore, today, through this session, we will be able to understand how the local government have contributed or managed these pandemic situations over the years, what lessons we have learned, and what would be the way forward hereafter if local government have to effectively manage such situation. ད་ང་གིས་ད་ལྟོ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ ས་གནས་གཞུང་གི་གནས་ཚད་ནང་ལུ་ནད་ཡམས་འདི་བཟུམ་ཅིག་ཐོནམ་ད་ལུ་ས་གནས་གཞུང་གི་འགན་ཁུར་དང་འགན་འཁྲི་ཕྱག་ལཱ་འདི་ཚུ་ག་དེ་སྦེ་མཛད་ཅི་ག། ཏེ་ནཱ་ལས་ཕར་དཀའ་ངལ་འདི་ཚུ་འདི་བཟུམ་གྱི་དཀའ་ངལ་བྱུང་འབད་བ་ཅིན་ཏེ་འདི་ཚུ་ག་དེ་སྦེ་སེལ་ཐབས་ཀྱི་གནས་སྐབས་འདི་ཚུ་ག་དེ་སྦེ་ཐོན་ཡི་ག། ད་ལྟོ་ཚུན་ཚོད་ཀྱི་གནས་ཚད་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་མཛད་ཅི་ག། ཏེ་ང་བཅས་ར་གི་ནཱ་གི་སི་པི་ཀརསི་འདི་ཚུ་གིས་ཏེ་གསལ་བཤད་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ཧ་གོ་ཚུགས་ཟེར་ཞུ་ནི་ལགས། ཏེ་we will go directly to the speakers and then understand, and then followed by question and answer sessions that would be followed from the participants. So first, let us go to our chairperson, Trizin Tshering Dorji, and share his experiences. And each speaker will be provided about 10 to 15 minutes of their any sharing experiences. And then will be followed by question and answer session. So first, let's go to Tshering Dorji ལགས། ད་དང་པ་ར་ད་རིས་གོ་སྐབས་འདི་བཟུམ་ཐོབ་སྦེ་ཏེ་གནམ་མེད་ས་མེད་ཁག་ཆེ་ཙང་ཨིན་ཟེར་ཞུ་ནི་ལགས། So I'll speak in Dzongkha ཟེར་ཞུ་ནི་ལགས། དེ་ལས་ད་འདི་ནང་ལུ་བཅའ་མར་གཏོགས་མི་དང་དེ་ལས་ལས་རིམ་གཟིགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་ང་བཅས་ར་ནད་ཡམས་ལས་བརྟེན་མི་གི་སྟབས་བདེཝ་མ་བདེཝ་བྱུང་མི་འདི་ཚུ་ཏེ་ད་རིས་ནཱ་ཏེ་གནས་ཚུལ་ཅིག་ག་ར་དང་གཅིག་ཁར་ཏེ་ཚར་ཅིག་ཤེར་འབད་བ་ཅིན་ཟེར་ཞུ་ནི་ལགས། ཏེ་དེ་མ་པ་ག་ར་གིས་མཁྱེན་བཞིན་དུ་ཏེ་ན་ཧིང་གནམ་ལོ་2019ལས་ཏེ་ད་ཀོ་བིཌ་19ནད་ཡམས་འདི་འཛམ་གླིང་རྒྱལ་ཁབ་ག་ཏེ་ཁྱབ། འདི་མ་ཚད་ཏེ་ན་ཧིང་དབྱིན་ཟླ་3པའི་ནང་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ཏེ་ཁྱབ་པའི་གི་ཤུལ་ལས་ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གི་ཏེ་སེམས་ཁ་ལུ་ཚ་གྱང་སྡུག་བསྔལ་སྦོམ་ཅིག་ར་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ཟེར་ཅི་རུང་ཏེ་ང་བཅས་ར་གི་སྤྱི་ཚོགས་ཀྱི་ཉི་ཟླ་དྲིན་ཅན་གྱི་ཕམ་ཏེ་དབུ་ཁྲིད་བཟང་པོའི་གི་འོག་ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་ཏེ་ཡབ་སྲས་འདི་ཚུ་གི་ཐུགས་རིག་རྣམ་པར་སྤྲོ་བའི་གི་མཛད་ཤུལ་དང་མཛད་བྱ་བཟང་པོ་ཚུ་ལས་བརྟེན་ཏེ་གིས་སྦེ་ད་ཏེ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་དང་གྲྭ་ཚང་འཕགས་པའི་དགེ་འདུན་གྱི་ཐུགས་སྨོན་ལས་བརྟེན་ཏེ་གིས་སྦེ་ཏེ་གཞན་མི་རྒྱལ་ཁབ་བཟུམ་སྦེ་ཏེ་སྐྱོན་སྦོམ་སྦེ་ར་ང་བཅས་རྒྱལ་ཁབ་ནང་མ་བྱུང་། ཨིན་དེ་འབད་ཟེར་ཅི་རུང་ཏེ་ག་ར་གིས་མཁྱེན་བཞིན་དུ་ཏེ་འདི་གི་སྟབས་མ་བདེཝ་འདི་ལེ་ཤ་ར་བྱུང་ཡི་ཟེར་ཞུ་ནི་ལགས། ད་ཐད་ཀར་དུ་ང་བཅས་ནཱ་སྤ་རོ་རྫོང་ཁག་ནང་ལུ་འབད་བ་ཅིན་ཏེ་རྫོང་ཁག་གཞན་མི་དང་གཅིག་ཁར་འབདཝ་ད་ལུ་དུམ་གྲ་ཅིག་མི་འདྲ་ཟེར་ཞུ་ནི་ལགས། ཏེ་འདི་དེ་སྦེ་ཞུ་དགོ་མི་འདི་དང་པ་ར་རྫོང་ཁག་གི་ཏེ་ཆགས་ཚད་འབད་བ་ཅིན་ཏེ་ང་བཅས་ར་ཏེ་ནུབ་ཁ་ཐུག་ལུ་ཏེ་ད་ཁྱིམ་ཚང་རྫོང་ཁག་གཞན་ཁ་གཞན་ནི་ཡོད་པའི་ཁར་ལུ་ཏེ་ང་བཅས་མར་བྱང་ཁ་ཐུག་ལུ་འབད་བ་ཅིན་ཏེ་ཆུ་ཁ་རྫོང་ཁག་འདི་ནང་དེ་གཉིས་ལས་ཏེ་མར་ཕུན་ཚོགས་གླིང་གི་ཁྲོམ་ཏེ་ང་བཅས་ར་གི་མར་རྒྱ་གར་རྒྱལ་ཁབ་ནང་ལས་ཏེ་ཅ་ཆས་འདི་ཚུ་མཁོ་སྒྲུབ་འབད་ནི་གི་ཏེ་འཛུལ་སྒོ་དང་ཐོན་སྒོ་ཏེ་སྦོམ་ཤོས་ཅིག་ཨིན་མི་ཁར་ང་བཅས་ར་སྤ་རོ་རྫོང་ཁག་ནང་ལུ་གལ་ཆེ་གི་གནམ་གྲུ་ཐང་དེ་ནཱ་ལུ་ཨིན་མི་ཁར་དེ་བཟུམ་སྦེ་ཡར་ལྷོ་ལུ་འབད་བ་ཅིན་ཏེ་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཏེ་རྒྱ་ནག་ཏེ་བོད་ཕ་རི་ཟེར་མི་འདི་གི་ཉེ་འདབས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྫོང་ཁག་འདི་ནང་ལུ་ཏེ་མ་འདྲཝ་ཅིག་སྦེ་ར་ཏེ་འགན་ཁུར་དང་འགན་འཁྲི་སྦོམ་སྦེ་ར་ཕོག་སྟེ་གིས་ཡོད་ཟེར་ཞུ་ནི་ལགས། ད་འདི་ནང་དེ་གཉིས་ལས་ཏེ་ད་རྫོང་ཁག་གི་ཁྱབ་ཚད་བལྟ་བ་ཅིན་ཏེ་ང་བཅས་ར་མར་ཕུན་ཚོགས་གླིང་གི་ས་གོ་ཏེ་ང་བཅས་ར་ནཱ་རྒྱ་རྒེད་འོག་ཟེར་མི་འདི་འབད་བ་ཅིན་མར་རྒྱ་བ་བརྩོན་འགྲུས་སྒང་ཟེར་མི་འདི་ཏེ་ཉིནམ་གཅིག་གི་ཏེ་ག་རི་གི་འགྲོ་འགྲུལ་འབད་དགོ་ཟེར་ཞུ་ནི་ལགས། ཏེ་འདི་མར་ཕུན་ཚོགས་གླིང་གི་ས་གོ་ནང་ར་ཨིན་ཟེར་ཞུ་ནི། ད་ཡར་ལྷོ་ཁ་ཐུག་ལུ་བལྟ་བ་ཅིན་ཏེ་ང་བཅས་ར་གི་བཙན་ཏོ་རྒེད་འོག་ནང་ལུ་ཏེ་ནུབ་རི་རྒེད་འོག་དང་གཡག་ས་རྒེད་འོག་ཟེར་མི་འདི་ཡར་བོད་ཀྱི་ས་མཚམས་ཨིན་ཟེར་ཞུ་ནི་ལགས། འདི་ནང་ལུ་ཏེ་སྤྱིར་བཏང་རྫོང་ཁག་ནང་ལུ་མི་རློབས་ཡོདཔ་ཅིག་ཏེ་ནཱ་སྤ་རོཔ་རྐྱངམ་ཅིག་གིས་མ་དོ་བར་ཏེ་ནཱ་གཡུས་ལས་བརྟེན་ཏེ་སྡོད་མི་ག་ར་བརྩི་བ་ཅིན་ཏེ་ཡོདཔ་ཅིག་མི་སེར་ 45000ལྷགཔ་ཅིག་ཡོད་ཟེར་ཞུ་ནི་ལགས། ཏེ་འདི་ཚུ་གི་དོན་ལས་ཏེ་ང་བཅས་སྤ་རོ་རྫོང་ཁག་ནང་ལུ་ནད་ཡམས་འདི་ཏེ་ནཱ་འོངམ་མས་ཟེར་གནས་ཚུལ་འདི་ཚུ་གོ་བའི་གི་ཤུལ་ལས་ཏེ་ང་བཅས་འཆར་གཞི་ག་དེ་སྦེ་ར་བརྩམས་ཡི་ཟེར་ཏེ་ནཱ་ལུ་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ང་བཅས་ཀྱིས་ཏེ་ནད་ཡམས་འདི་གི་ཏེ་ལོ་རྒྱུས་འདི་གོཝ་ཅིག་ཏེ་ང་བཅས་ར་རྫོང་ཁག་བདག་སྐྱོང་གིས་དབུ་གཙོས་པའི་གི་ཏེ་རྒེད་འོག་གི་འགོ་ཁྲིདཔ་དེ་ལས་ང་བཅས་ར་གི་ལུང་ཕྱོགས་དང་ལས་སྡེ་གི་མི་སེར་ག་ར་འཛོམས་ཏེ་གིས་སྦེ་ཏེ་ང་བཅས་ར་གི་གནས་སྟངས་དང་སྟབས་བདེཝ་མ་བདེཝ་འདི་ཚུ་བསྟུན་ཅིག་སྦུག་ལུ་བཙུགས་སྦེ་ཏེ་འཆར་གཞི་བརྩམས་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཚོགས་ཆུང་བཞི་བཙུགས་སྦེ་ཡི་ཟེར་ཞུ་ནི། རྫོང་ཁག་གི་གནས་ཚུལ་ནང་ལུ་ཚོགས་ཆུང་གཅིག་དང་དེ་ལས་རྒེད་འོག་གི་གནས་ཚུལ་ནང་ལུ་ཚོགས་ཆུང་གཅིག་སྦེ་ཚོགས་ཆུང་གཉིས་སྦེ་གཞི་བཙུགས་སྦེ་ཡི་ཟེར་ཞུ་ནི་ལགས། ད་ཚོགས་ཆུང་སྦེ་གཞི་བཙུགས་འབད་ཞིནམ་ད་ལུ་ཏེ་ཚོགས་ཆུང་གི་འགན་ཁུར་དང་འགན་འཁྲི་འདི་ཚུ་ཡང་ཏེ་ག་ར་ཧིང་སངས་ས་སྦེ་ར་ཏེ་བཀལ་ཏེ་གིས་ཡོད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཁྲིམས་བཟོ་དགའ་བདེ་གི་ཏེ་ས་གོ་འདི་ཚུ་དེ་ལས་འཛུལ་སྒོ་དང་ཐོན་སྒོ་འདི་ཚུ་ནང་ལུ་ཏེ་ག་ཅི་ལོ་ཉེན་སྲུང་དང་ལྡན་པའི་སྲུང་སྐྱོབ་འདི་ཚུ་ག་དེ་སྦེ་འབད་ནི་ཨིན་ན། དེ་ལས་མི་སེར་ལུ་གོ་བ་བརྡ་སྤྲོད་རྒྱབ་སྐྱོར་འདི་ཚུ་ག་དེ་སྦེ་ར་ཕུལ་ནི་ཨིན་ན། དེ་བཟུམ་སྦེ་བདེ་སྲུངཔ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་འདི་ནང་ལུ་འགན་ཁུར་དང་འགན་འཁྲི་འབག་སྟེ་གིས་སྦེ་ཁྲིམས་བཟོ་དགའ་བདེ་དང་དེ་ལས་སྲུང་སྐྱོབ་འདི་ཚུ་ག་དེ་སྦེ་འབད་ནི་ཨིན་ན། མི་སེར་ལུ་ཞབས་ཏོག་ག་དེ་སྦེ་ཞུ་ནི་ཨིན་ན། ཏེ་འདི་ཚུ་ང་བཅས་འཆར་གཞི་ལེགས་ཤོམ་སྦེ་ར་བཟོ་སྦེ་ཏེ་གྲོས་མཐུན་ ཏེ་མ་བཏུབ་བཏུབ་ར་འབད་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ད་མི་སེར་འདི་ཚུ་ལུ་ཏེ་དཀའ་སྡུག་མ་བྱུང་ནི་གི་དོན་ལས་ང་བཅས་ར་གི་བཟའ་འཐུང་གི་རིགས་ཚུ་ག་དེ་སྦེ་བཀྲམ་སྤེལ་འབད་ནི་ཨིན་ན། ཏེ་ཚོང་ཁང་ག་ཏེ་ལུ་ངོས་འཛིན་འབད་དེ་གིས་སྦེ་མཛོད་ཁང་འདི་ཚུ་ག་ཏེ་བཞག་ནི་ཨིན་ན། ཏེ་འདི་ཚུ་ག་ར་ང་བཅས་ཀྱིས་ཏེ་འཆར་གཞི་བཀྲམ་བསྟུན་ཅིག་གུ་ལུ་བཙུགས་སྦེ་ཏེ་འབད་ཡི་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་ཏེ་ང་བཅས་སྤ་རོ་ལུ་བྱོན་མཇལ་ཁྲིད་གནང་། ཏེ་བཀའ་སློབ་གསེར་གྱི་ཐིགས་པ་འདི་ཚུ་གནང་ཞིནམ་ད་ལུ་ཏེ་ང་བཅས་ལུ་འགན་ཁུར་དང་འགན་འཁྲི་དྲན་པ་ཐེབས་ཅིག་སྦེ་ར་ཏེ་བཏོན་ཏེ་འབད་དགོ་པའི་གི་ཏེ་འགན་ཁུར་དང་འགན་འཁྲི་ཕོག་ཡི་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་དེ་སྦེ་ཏེ་འཆར་གཞི་བརྩམ་འབདཝ་ད་ལུ་ཏེ་མི་སེར་ལ་ལུ་མཐའ་ཟུར་ནང་ལུ་སྟབས་མ་བདེཝ་ལེ་ཤ་ར་ཡོད་མི་འདི་ཚུ་ཡང་ཏེ་ང་བཅས་ཀྱིས་དཀའ་ངལ་སེལ་ནི་གི་ཏེ་ཐབས་གནས་སྐབས་འདི་ཚུ་བཏོན་ཡི་ཟེར་ཞུ་ནི། ད་དཔེ་སྦེ་བཞག་པ་ཅིན་ཡར་བཙན་ཏོ་རྒེད་འོག་ནུབ་རི་ཟེར་མི་ནང་འབད་བ་ཅིན་ཏེ་ང་བཅས་ར་ཉེ་འདབས་ཀྱི་ཏེ་ས་གོ་བོད་ཀྱི་ས་གོ་བོར་ཌར་ནང་ཨིན་ཟེར་ཞུ་ནི་ལགས། ད་ཨིང་སྐད་ནང་ཏེ་ཞུ་བ་ཅིན་བོར་ཌར་ཨིན་མས་ལགས། ཏེ་ཡར་ཉེ་འདབས་རུ་ཨིན། ཏེ་གུང་གི་ས་གོ་ནང་ལས་ཏེ་ཕ་རི་ལུ་འགྱོ་བ་ཅིན་ཏེ་མེ་ན་30་དང་40་གི་ས་གོ་ནང་ཨིན་ཟེར་ཞུ་ནི་ལགས། ད་ཁོང་གི་གནས་སྟངས་འདི་འཚོ་བའི་གནས་སྟངས་འདི་འབད་བ་ཅིན་ཏེ་གནམ་སུ་ཁུ་ལུ་འབད་བ་ཅིན་ཁོང་མཐུན་རྐྱེན་མེད། ཁོང་ལུ་འོང་འབབ་མེད་པས། ཏེ་རྒྱ་སྐྱེད་མཁོ་སྒྲུབ་འབད་ནི་ནང་ལས་དཀའ་ངལ་འདུག་ལགས། ཏེ་དེ་ཚུ་ང་བཅས་བསྟུན་ཅིག་གུ་ལུ་བཙུགས་འབད་ཞིནམ་ད་ལུ་ཏེ་ཁོང་ལུ་ཟླཝ་6་གི་རྒྱ་སྐྱེད་ཏེ་གཞུང་ལས་སྐྱིན་འགྲུལ་ལེན་ཏེ་གིས་སྦེ་ཏེ་ང་བཅས་ཧེ་མ་ལས་ཡར་ཁོང་ལུ་སྤྲོད་ཚུགསཔ་ཅིག་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་ནཱ་ས་གོ་ནང་ལུ་ཡང་ཏེ་ད་གསོ་བའི་གི་ཞབས་ཏོག་འདི་ཚུ་ནདཔ་འདི་ཚུ་འདུག་ལགས། འདྲཝ་མ་འདྲཝ་སྦེ། ཏེ་འདི་ཚུ་ཡང་ཏེ་སྨན་རིགས་འདི་ཚུ་ག་དེ་སྦེ་སྤྲོད་ནི་ཨིན་ན། ག་ཏེ་ལས་སྤྲོད་ནི་ཨིན་ན། ཏེ་མི་འོབ་ཇི་མ་ལང་པར་སྦེ་ཏེ་འབད་སའི་གི་ས་གོ་ག་ཏེ་ར་ཏེ་འདུག་ག་ཟེར་ག་ར་ངོས་འཛིན་འབད་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་ཏེ་ད་ནད་མེད་མས་ལགས། ཏེ་ང་བཅས་ར་LPG་གེསི་ཟེར་སླབ་མས། ཏེ་ད་བཞེས་སྒོ་འདི་ཚུ་འབད་ཟ་ནི་གི་དོན་ལས་ཏེ་ཐབ་ཆ་གི་རིགས་རྣམས་གེསི་འདི་ཚུ་ཡང་ཏེ་ག་ཏེ་ལས་བཀྲམ་སྤེལ་འབད་བ་ཅིན་དྲག་པས་ག་ཟེར། ཏེ་ཉེ་འདབས་ཀྱི་ག་ར་ད་ས་གོ་གཅིག་ནང་ལས་ཞབས་ཏོག་ཞུ་འདྲཝ་ཅིག་འབད་བ་ཅིན་མི་གི་འོབ་ཇི་འདི་ཚུ་ཏེ་ལེ་ཤ་འཐབ་ནི་ཨིན་མས་ཟེར། ཏེ་འདི་ཚུ་ང་བཅས་ཀྱིས་ཏེ་ཤེས་ཏེ་གིས་སྦེ་ཏེ་འདི་ཚུ་ཡང་ག་དེ་སྦེ་སྤྲོད་ནི་ཨིན་ན་ག་ར་ངོས་འཛིན་འབད་ཡི་ཟེར་ཞུ་ནི་ལགས། ཏེ་དེ་ཅིག་གི་བར་ན་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ག་ར་གིས་ཤེས་མཁྱེན་དོ་བཟུམ་སྦེ་ཏེ་ལོག་ཌའུན་འདི་ཏེ་བྱུང་ཡི་ཟེར་ཞུ་ནི་ལགས། ཏེ་ལོག་ཌའུན་འདི་ཐོན་མི་ག་ལས་ཏེ་སྟབས་མ་བདེཝ་ལེ་ཤ་ར་བྱུང་ཡི་ཟེར་ཞུ་ནི། ཏེ་སྟབས་མ་བདེཝ་ད་ང་བཅས་ར་གིས་འཆར་གཞི་བཟོ་དོ་བཟུམ་སྦེ་ཏེ་ལོག་ཌའུན་འདི་ཐོན་མི་སྐབས་སུ་ལས་ཏེ་དེ་སྦེ་འགྱོ་བཏུབ་ཅི་ག་ཟེར་བ་ཅིན་ཏེ་དུམ་གྲ་འགྱོ་མ་བཏུབ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་ཕྲང་སྟེ་ར་ཞུ་དགོ་པས། འཆར་གཞི་བརྩམ་ད་ལུ་ཧེ་མ་ལུ་བརྩམ་ལག་ལེན་འཐབ་ད་ལུ་ཏེ་དུམ་གྲ་དཀའ་ངལ་དང་གདོང་ལེན་འདི་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་འདི་གིས་སྦེ་ཏེ་དཀའ་ངལ་དང་གདོང་ལེན་ལུ་བརྟེན་ཏེ་གིས་སྦེ་ཏེ་ང་བཅས་ལུ་ཡོན་ཏན་དང་གོ་སྐབས་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ང་བཅས་ཀྱིས་ཏེ་ལཱ་འབད་བའི་སྐབས་སུ་ལས་ཏེ་ཉིན་དུ་མེད་པར་འབད་ཡི་ཟེར་ཞུ་ནི། དྲོ་པ་ཧང་ལས་ཕྱི་རུ་གནམ་ཕྱི་སྟེ་འབད་རུང་ཏེ་ཕྱག་ཞུ་སྟེ་གིས་སྦེ་ཏེ་ང་བཅས་ཀྱིས་འབད་ཡི། འབདཝ་ད་ལུ་ཏེ་འདི་ལཱ་འབད་ཡི་ཟེར་མ་མནོ་ཟེར་ཞུ་ནི་སྦེ་ཨིན། ཏེ་འདི་ང་བཅས་ལུ་གོ་སྐབས་ཨིན་མས་ཟེར། ཏེ་ཡོན་ཏན་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་ལགས། དང་པ་ནད་ཡམས་ལས་བརྟེན་མི་གི་དཀའ་ངལ་ཚུ་གིས་སྦེ་ང་བཅས་ལུ་ཡོན་ཏན་ཐོབ་ཅི། གཉིས་ཟེརཝ་ད་ལུ་ཏེ་ལོག་ཌའུན་འགྱོ་བའི་སྐབས་སུ་ལུ་སྒོ་བསྡམས་བཞག་དགོ་པའི་སྐབས་སུ་ལུ་ཏེ་མི་སེར་ལུ་དཀའ་སྡུག་དང་སྟབས་མ་བདེཝ་ག་ཅི་ར་བྱུང་ཡི་ག་ཟེར་མི་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཞིནམ་ད་ལུ་ད་ནཱ་ལས་ཕར་འབད་བ་ཅིན་ལོག་ཌའུན་འགྱོ་བ་ཅིན་ཏེ་འདི་ཚུ་ང་བཅས་ཀྱིས་ཏེ་དཀའ་ངལ་མ་ཐོན་ནི་སྦེ་ཏེ་ཐབས་ཤེས་གནས་སྐབས་འདི་ཚུ་གྲ་སྒྲིག་འབད་ཡི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཧ་ལམ་ཏེ་གྲ་སྒྲིག་ཙམ་ཅིག་སྦེ་ར་ཚུད་དེ་གིས་ཡོད་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་སྤྱིར་བཏང་ང་བཅས་ལུ་ཡོན་ཏན་གསརཔ་ཅིག་ཏེ་ག་ཅི་ཐོབ་ཅི་ཟེར་བ་ཅིན་ང་བཅས་ར་དུས་དང་པོ་ལས་ར་ཏེ་ཕམ་བསོད་ནམས་ཅན་འདི་ཚུ་ཏེ་ང་བཅས་མཁོ་སྒྲུབ་དང་ནང་འབྲེལ་འདི་ཕྱི་རྒྱལ་ཁབ་དང་བོད་དང་རྒྱ་ལས་གནམ་མེད་ས་མེད་འབད་ནི་མིན་ནུག་ཟེར། ཏེ་རང་གི་རྐངམ་གིས་རང་འཚོ་ཐུབ་སྦེ་ར་ཏེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེཝ་ཡར་སོ་ནུག། ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་མི་འདི་ཚུ་ག་ར་ཅ་ཆས་ནང་འབྲེལ་འབད་ནི་འདི་གུ་ལུ་ཏེ་རྩ་བོ་བརྟན་སུ་ཅིག་སྦེ་ཤུགས་བརྟན་སུ་ཅིག་སྦེ་སྡོདཔ་འདི་ང་བཅས་ཀྱིས་ཏེ་ཨ་ནི་ལོག་ཌའུན་འགྱོ་བའི་སྐབས་ལུ་ཏེ་ཧ་གོ་ཡི་ཟེར་ཞུ་ནི་ལགས། ནད་ཡམས་འདི་གིས་སྦེ་ང་བཅས་ལུ་ཡོན་ཏན་གསརཔ་ལེ་ཤ་ཐོབ་ཅི་ལགས། ད་དེ་བཟུམ་སྦེ་ང་བཅས་ར་འདི་སྤྱིར་བཏང་རྫོང་ཁག་གི་སྐོར་ལས་ཨིན་ཟེར་ཞུ་ནི་ལགས། ད་རྒེད་འོག་གི་གནས་ཚུལ་ནང་དུམ་གྲ་ཞུ་བ་ཅིན་ལགས། ཏེ་ང་བཅས་ཀྱི་རྒེད་འོག་གི་ལས་བྱེད་ཚོགས་ཆུང་འདི་གཞི་བཙུགས་འབད་ཞིནམ་ད་ལུ་ཏེ་ང་བཅས་རྒེད་འོག་གི་ལས་བྱེད་ཚོགས་ཆུང་འདི་གི་འགན་ཁུར་དང་འགན་འཁྲི་ཏེ་རང་རང་སོ་ར་ག་ར་བཀལ་ཡི་ཟེར་ཞུ་ནི། ལྷག་པར་དུ་ཚོགས་པ་འདི་ཚུ་གིས་ཏེ་རང་གི་གཡུས་སྒོ་གི་མི་སེར་གྱི་དཀའ་ངལ་དང་བདག་འཛིན་འབད་ནི་འདི་ཏེ་འགན་ཁུར་ཧྲིལ་བུམ་སྦེ་སྤྲོད་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་དང་པ་ར་ཏེ་མི་སེར་གྱི་སྟབས་བདེཝ་མ་བདེཝ་ནཝ་ཚཝ་གི་སྟབས་མ་བདེཝ་དེ་ལས་བཟའ་འཐུང་གི་སྟབས་བདེཝ་མ་བདེཝ་འདི་ཚུ་ག་ར་ཁོང་གིས་ཏེ་ཉིན་དུ་མེད་པར་སྦེ་ཏེ་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ད་ལུ་ཏེ་ང་བཅས་ལུ་སྙན་ཞུ་འབད། ཏེ་ང་བཅས་ཀྱི་ཁ་ཐུག་ལས་རྫོང་ཁག་གི་གནས་ཚུལ་ནང་ལུ་ཏེ་ག་ཅི་ར་འབད་དགོཔ་འདུག་ག་ཟེར་གདོང་ལེན་ག་ཅི་ར་བྱུང་ཡི་ག་སྟབས་མ་བདེཝ་ག་ཅི་ར་བྱུང་ཡི་ག་ཏེ་འདི་ཚུ་ང་བཅས་ཀྱིས་ཨ་ནི་སྦེ་སེལ་ཏེ་གིས་སྦེ་ཕུལ་ཡི་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་ང་བཅས་ཀྱི་སྤ་རོ་གི་འགོ་ཁྲིདཔ་འདི་ཚུ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་རྒེད་འོག་གི་ཏེ་ག་རི་འདི་ཚུ་ཡང་ལག་ལེན་འཐབ་སྟེ་གིས་སྦེ་ཁོང་གི་སྟབས་མ་བདེཝ་འདི་ཚུ་ཏེ་ག་ར་སེལ་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ར་གནང་ཡི་ཟེར་ཞུ་ནི་ལགས། དེ་རུང་ ད་ས་གོ་ནང་ལུ་ཕར་ལུ་ཉེན་སྲུང་སྦེ་སྡོད་མི་གི་ཏེ་ད་བདེ་སྲུངཔ་དང་དམག་མི་འདི་ཚུ་ལས་ཏེ་བཟའ་འཐུང་གི་རིགས་འབད་དེ་འབད་ཟེར་ཅི་རུང་སྡོད་སའི་གི་ས་གོ་འབད་དེ་འབད་ཟེར་ཅི་རུང་དེ་ལས་ཏེ་ཨ་ནི་ཚུ་ག་ར་ཏེ་མ་བཏུབ་བཏུབ་སྦེ་ར་ཏེ་རྒྱབ་སྐྱོར་གྱི་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ལུ་ཏེ་གོ་སྐབས་བཟངམ་དང་ཡོན་ཏན་ཏེ་མ་འདྲཝ་གནམ་མེད་ས་མེད་སྦོམ་སྦེ་ར་ཐོབ་ཅི། ཏེ་ད་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་འཆར་གཞི་གི་ལས་རིམ་ཅིག་བརྩམས་ཏེ་འབད་ཟེར་ཅི་རུང་ཏེ་ད་འདི་གི་འབྲེལ་བ་ཡོད་པའི་གི་འཆར་གཞི་དང་ལས་རིམ་འདི་ཚུ་ཏེ་ང་བཅས་ཀྱིས་འདི་ནང་ལུ་བཙུགས་ཚུགས་པས་ཟེར། དེ་ལས་འདི་ཅོག་འཐདཔ་སྦེ་ཏེ་ང་བཅས་ར་ད་ནཱ་ལས་ཕར་གྱི་ཏེ་ད་ཁྱིམ་ཚང་རྒྱལ་ཁབ་ལུ་གནམ་མེད་ས་མེད་རེ་མ་དགོ། ཏེ་ད་རེ་མ་དགོཔ་ལས་མི་དགོ་ག་ཟེར་བ་ཅིན་དེ་མི་བདེན་ཟེར་ཞུ་ནི་ལགས། ཏེ་ཧ་ལམ་ང་བཅས་ར་གི་ཏེ་དགོཔ་འདི་ཏེ་ད་ག་ཅི་ར་གྲ་སྒྲིག་རྐྱབ་དགོཔ་འདུག་ག་ཟེར་མི་འདི་ཏེ་ང་བཅས་ཀྱིས་ཡོན་ཏན་སྦེ་ལེན་ཞིནམ་ད་ལུ་ཏེ་ང་བཅས་ཀྱིས་ནཱ་ལུ་འཆར་གཞི་འདི་ཚུ་ནང་ལུ་ཏེ་བཙུགས་གྲ་སྒྲིག་རྐྱབ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་ལགས། ཏེ་ད་མ་པ་ད་ལྟོ་ང་རའི་ཁ་ཐུག་ལས་ཏེ་མདོར་བསྡུས་སུ་ཅིག་སྦེ་ཏེ་མ་པ་ཞུ་ནི་ལེ་ཤ་ཡོད། ཨིན་དེ་འབད་ཟེར་ཅི་རུང་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གི་སྦེ་ཏེ་མདོར་བསྡུས་སུ་ཅིག་སྦེ་ཞུ་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཁྲི་འཛིན་ཚེ་རིང་རྡོ་རྗེ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ནཱ་གིས་ཧིང་སངས་ས་སྦེ་ནཱ་གི་ཉམས་མྱོང་ནཱ་གི་ད་རྒེད་འོག་དང་རྫོང་ཁག་གི་གནས་ཚད་ནང་ལུ་ཏེ་ད་ཕྱག་ལཱ་འདི་ཚུ་ག་དེ་སྦེ་མཛད་ཅི་ག། ནད་ཡམས་ཀྱི་སྐབས་ལུ་ཏེ་ད་ཕྱག་ལཱ་འདི་ཚུ་ག་དེ་སྦེ་མཛད་ཅི་ག། ཏེ་ནཱ་ལས་ཕར་ལམ་སྟོན་ག་དེ་སྦེ་འབད་དགོཔ་ཨིན་ན། གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག། འདི་ཚུ་ག་ར་ཧིང་སངས་ས་སྦེ་བཤད་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་འཕྲོ་མཐུད་ང་བཅས་ར་ད་མ་དྲི་བ་དྲིས་ལན་གྱི་ལས་རིམ་ནང་ལུ་ཏེ་ད་ལོག་མཇལ་གེ་ཟེར་ཞུ་ནི་ལགས། Let me now go to Phub Dorji sir ལགས. If you can share your experiences ལགས, and the points that ཨ་ནི་ལགས, on the election. ལགས། Go ahead. ལགས་ལགས། ཏེ་ད་ད་ལྟོ་ཚུན་ཚོད་ཀྱི་ང་རའི་གི་ཉམས་མྱོང་ནང་ལུ་ཏེ་ས་གནས་གཞུང་གི་སྐོར་ལས་འབདཝ་ད་ལུ་ཏེ་ད་ང་བཅས་ཀྱི་ད་ལྟོ་ནཱ་ང་བཅས་ཁྲི་འཛིན་གྱི་ཏེ་ཁྲི་འཛིན་གྱི་ཉམས་མྱོང་འདི་ཚུ་གསུངས་འབདཝ་ད་ལུ་གནམ་མེད་ས་མེད་ཏེ་ང་བཅས་ར་ངལ་རངས་སི་སྦེ་འདུག་ཞུ་ནི་སྦེ་ལགས། ཏེ་དེ་དང་རིགས་འགྲེ་སྦེ་ཏེ་ང་བཅས་ར་ད་ང་རའི་ཁ་ཐུག་ལས་འབད་ཟེར་ཅི་རུང་ར་ལགས། ང་བཅས་ཀྱི་ཏེ་ས་གནས་གཞུང་གི་སྐོར་ལས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ད་ལྟོ་ད་རེས་ནངས་པ་ད་མཆོད་པར་བརྗོད་པ་འདི་གནམ་མེད་ས་མེད་ཞུ་མི་དགོ་པས། ད་ཅི་ང་བཅས་ནཱ་ཁྲི་འཛིན་གྱིས་ཧིང་སངས་ས་སྦེ་ག་ར་ལུ་བཀའ་དྲིན་དགའ་ཚོར་འདི་ཚུ་ཞུ་ཡི། ད་ལྟོ་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཏེ་ང་བཅས་རའི་རྒྱལ་ཁབ་ཟེརཝ་ཙམ་ཅིག་མེན་མས། ཏེ་རྒྱལ་སྤྱི་གི་གནས་སྟངས་ནང་ལུ་ཏེ་ནད་ཡམས་འདི་གིས་སྦེ་སྟབས་བདེཝ་མ་བདེཝ་ཐོན་སྡོད་པའི་སྐབས་སུ་ལུ་ཏེ་ང་བཅས་ར་གོངམ་འདི་ཚུ་གི་མཛད་བྱ་འདི་ཚུ་ཏེ་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་ག་དེ་བཟུམ་སྦེ་མཛད་ཅི་ག། ད་རེས་ནངས་པ་གཞུང་སྐྱོང་གིས་ག་དེ་སྦེ་མཛད་དེ་ག། ཏེ་ང་བཅས་ར་གྲྭ་ཚང་དགེ་འདུན་འཕགས་པ་གིས་སྦེ་རྗེ་མཁན་གྱིས་དབུ་གཙོས་ཏེ་སྦེ་ག་དེ་སྦེ་མཛད་ཅི་ག། ད་ཅི་ང་བཅས་ཁྲི་འཛིན་གྱིས་ལེགས་ཤོམ་སྦེ་ར་ཞུ་སྟེ་ང་གིས་ཏེ་དེ་གུ་ལོག་སྟེ་ཡང་བསྐྱར་ཞུ་དགོཔ་ཅིག་མིན་འདུག་ཞུ་ནི་སྦེ་ཨིན་ལགས། ཏེ་དེ་ཚུ་ག་ར་ཅོག་ར་འཐདཔ་སྦེ་ད་གཅིག་ཁར་ལུ་སྦེ་ཏེ་ང་ར་གི་ཉམས་མྱོང་ཅིག་མདོར་བསྡུས་ཅིག་བཤད་ནང་ལུ་ཏེ་མདོར་བསྡུས་ཅིག་ཆ་རོགས་ཚུ་དང་གཅིག་ཁར་ལུ་ཞུ་དོ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་ས་གནས་གཞུང་ཟེར་མི་འདི་འདི་སྐོར་ལས་ཕར་སྦེ་ཞུ་དོ་ཅིག་འབད་བ་ཅིན་ས་གནས་གཞུང་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུངམ་བཞིན་དུ་ཏེ་ང་བཅས་ར་གནམ་མེད་ས་མེད་རྒྱལ་ཁབ་ནང་ལུ་སྲིད་ཚོགས་ཚུ་གལ་མི་ཆེ་ཟེར་མས། ཏེ་ང་བཅས་ར་མི་སེར་ལུ་འདི་གལ་ཆེ་ཤོས་འདི་ར་ས་གནས་གཞུང་འདི་ཨིན་ཞུ་ནི་སྦེ་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་ཏེ་ར་ཡོད། ཏེ་ང་བཅས་ར་ས་གནས་གཞུང་ཟེར་མི་འདི་གཞུང་ཆུང་ཤོས་ཅིག་མེན། མ་གཞི་ནཱ་གཞུང་མ་མི་སེར་གྱི་སྦོ་ལོགས་ཁར་གནམ་མེད་ས་མེད་ཐག་ཉེ་ཤོས་ཅིག་མི་སེར་ལུ་ཕན་ཐོགས་མི་ཅིག་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་ཨ་པ་དང་ཨའི་འདི་འབདཝ་ད་ལུ་ཨ་པ་འདི་ཁག་མི་ཆེ་ཟེར་མས། དེ་འབདཝ་ད་ཨའི་འདི་ཨ་ལུ་དང་གཅིག་ཁར་ཡོད་ནི་འདི་གིས་ཨ་ལུ་ཆུང་ཀུ་སྦེ་སྡོད་པའི་སྐབས་སུ་ཨ་ལུ་ངུ་ཅིག་ཨའི་གིས་ཨོམ་བྱིན་ཚུགས། ཨ་ནི་བཟུམ་འབད་ནི་འདི་གིས་ས་གནས་གཞུང་འདི་ཨའི་བཟུམ་ཅིག་ཁག་ཆེ་ཟེར། ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་དེ་སྦེ་གསུངས་ཏེ་ང་བཅས་ཀྱིས་ར་འབད་ཚུགས་དེ་སྦེ་ར་ཚོར་དོ་ཞུ་ནི་སྦེ་ཨིན། ཨིན་ནི་ང་ར་ཞི་གཡོགཔ་ཅིག་ནང་སྦེ་ཕྱག་ཞུ་དོ་ཨིན་ཟེར་ཅི་རུང་ར་སྡོད་ས་ནཱ་ང་རའི་གཡུས་ཁར་སྡོད་དོ་ཞུ་ནི་སྦེ་ལགས། མི་ནང་གཡུས་ཁར་འབད་ཞིནམ་ལས་རྒེད་འོག་ནང་ལས་སྤྱི་འོག་ནང་ལས་ཕར་ཏེ་ང་བཅས་འབྲེལ་གཏོགས་འབད་འབད་ག་ལས་ཏེ་གནམ་མེད་ས་མེད་ཁག་ཆེ་ཞུ་ནི་སྦེ་ལགས་ས་གནས་གཞུང་འདི། ཏེ་ད་ཨ་ནི་ས་གནས་གཞུང་ཁག་ཆེཝ་ད་ལུ་ང་བཅས་བཙག་འཐུ་ལྷན་ཚོགས་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་འགན་ཁུར་དང་ཚོར་སྣང་འདི་མདོར་བསྡུས་ཅིག་ཞུ་གེ་ཞུ་ནི་སྦེ་ལགས། བཙག་འཐུ་ལྷན་ཚོགས་ལུ་ང་བཅས་ཀྱི་བཅའ་ཁྲིམས་དང་ཏེ་འདི་ཚུ་དང་འཁྲིལཝ་ད་ལུ་ང་བཅས་འགན་ཁུར་ངོ་མ་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་བཙག་འཐུ་རྐྱབ་ནི་འདི་ཨིན་ལགས། ཏེ་བཙག་འཐུ་འདི་རང་མོས་དང་རྣམ་དག་སྦེ་ཆགས་སྡང་ཕྱོགས་རིས་མེད་པར་སྦེ་ང་བཅས་ཀྱིས་ཏེ་དྭངས་གསལ་གྱི་ཐོག་ལུ་སྦེ་ཕྱག་ཞུ་ནི་དགོཔ་འདི་ཨིན་ཞུ་ནི་སྦེ་ཨིན་ལགས། དེ་ཞུཝ་ད་ལུ་ང་བཅས་ཁ་ཐུག་ལུ་ཏེ་དེ་ཚེ་ང་གིས་ཞུ་དོ་བཟུམ་སྦེ་ཏེ་ང་བཅས་ལུ་འགན་ཁུར་འདི་ར་ཏེ་དང་པ་ར་ང་བཅས་ར་སྤྱི་ཚོགས་ཀྱི་བཙག་འཐུ་ཕྱག་ཞུ་ནི། ཏེ་སྤྱི་ཚོགས་ཀྱི་བཙག་འཐུ་འབདཝ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་ཟེར་ཡོད་ལགས། ཏེ་དེ་བཟུམ་སྦེ་ང་བཅས་ས་གནས་གཞུང་གི་ཏེ་ས་གནས་གཞུང་ནང་ལས་ཁག་གཉིས་སྦེ་ཡོད་ཞུ་ནི་སྦེ་ལགས། ཁྲོམ་སྡེ་གི་བཙག་འཐུ་ཏེ་དེ་བཟུམ་སྦེ་ང་བཅས་ར་རྒེད་འོག་གི་བཙག་འཐུ། ཏེ་དེ་ལས་བར་ན་ཀོ་ལས་ཏེ་ང་བཅས་ར་ཏེ་དུས་མིན་བཙག་འཐུ་ཟེར་ཏེ་ད་ཕྱི་གླིང་པའི་ཁ་ནང་སླབ་རོགས་ཕྱི་གླིང་པའི་ཁ་ནང་སླབ་པ་ཅིན་ཏེ་ ང་བཅས་བའི་ཨི་ལེག་ཤཱན་ཟེར་ཏེ་ང་བཅས་རའི་རྫོང་ཁག་ནང་འབད་བ་ཅིན་དུས་མིན་བཙག་འཐུ་ཟེར་ཏེ་ད་ཨ་ནི་ཚར་ཅིག་ནང་གསེས་བཞག་དགོ་པས། ང་བཅས་མང་ཤོས་ཅིག་གིས་ར་ཏེ་ང་བཅས་ཕྱི་གླིང་པའི་ཁ་ནང་སླབ་པ་ཅིན་ཟེར་སྦེ་ཏེ་ང་རའི་དེ་སྦེ་མེན་ལགས། ང་བཅས་རྫོང་ཁག་ནང་སླབ་པ་ཅིན་དང་རོགས་ཀྱི་ཕྱི་གླིང་པའི་ཁ་ནང་སླབ་པ་ཅིན་ཏེ་ཨ་ནི་སྦེ་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ཕྱག་འདི་ཞུཝ་ད་ལུ་ག་དེ་སྦེ་ཕྱག་ཞུ་དགོཔ་སྨོ་ཟེར་བ་ཅིན་རང་མོས་དང་རྣམ་དག་དགའ་མཐུན་གྱི་སྐོར་ལས་རྩ་དང་སྤུ་ལས་མེན། ཆགས་སྡང་ཕྱོགས་རིས་དང་འཇིགས་སྣང་གི་སྐོར་ལས་རྩ་ལས་མེན་པས། ཏེ་ཨིནམ་ཨིནམ་དང་མེནམ་མེནམ་འདི་ཕྱག་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ཏེ་གཅིག་ལས་བལྟ་བ་ཅིན་ཏེ་ད་རེས་ནངས་པ་དུས་སྟབས་མ་བདེ་ཁག་ཁ་ཅིག་ནང་ལས་ཕར་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཟེར་ཅིག་མེད། རྒྱལ་སྤྱི་ར་དེ་སྦེ་ཡར་སོང་ཡི་ལགས། ནད་ཡམས་ཀྱིས་སྦེ་དེ་སྦེ་འགྱོ་དོ། གཅིག་ལས་བལྟ་བ་ཅིན་ང་བཅས་བཙག་འཐུ་ལྷན་ཚོགས་ལུ་འདི་ཏེ་མ་འགྲིག་པའི་རྟེན་འབྲེལ་འགྲིག་དོ་བཟུམ་སྦེ་ཟེར་དོ་བཟུམ་སྦེ་ཡར་སོང་ཡི་ཞུ་ནི་སྦེ་ཨིན་ལགས། ཏེ་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ད་ང་བཅས་ར་ག་ར་གིས་མཁྱེན་ས་ཨིན་ལགས། ཏེ་ཁ་ཙ་ཁ་ཉིནམ་ཅིག་ཁར་ང་བཅས་བུམ་ཐང་ལུ་ཏེ་ང་བཅས་ཀྱི་དུས་མིན་བཙག་འཐུ་ཅིག་ཏེ་བུམ་ཐང་ཆོས་འཁོར་ཏང་གི་འདེམས་ཁོངས་ནང་ལུ་དུས་མིན་བཙག་འཐུ་ཅིག་འགོ་འདྲེན་འཐབ་ཅི་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་རྒེད་འོག་ནང་ལས་ཕར་ཡང་འཐབ་ཅི། སྤྱི་འོག་ནང་ལས་ཕར་ཡང་འཐབ་ཅི་ལགས། ཏེ་དེ་ང་བཅས་ཀྱིས་ཧེ་མ་ཨ་ཙི་ཙི་དཀའ་སུ་ཅིག་སྦེ་སྡོད་ཡི་ལགས། ག་ཅི་སྨོ་ཟེར་བ་ཅིན་ཏེ་ཨ་ནི་བཟུམ་རྒྱལ་ཁབ་ཀྱི་ནང་ཉེན་སྲུང་འདུག་ཟེར། ཏེ་ཨ་ནི་འབད་ཞིནམ་ལས་ནཱ་བཅས་འདི་དུས་ཚོད་ཀྱིས་སྦེ་འབད་དགོཔ་ཏེ་ཐལ་སོང་ཞིནམ་ལས་ཏེ་དེ་ལས་ང་བཅས་ལུ་སྦྱང་བ་བཟུམ་སྦེ་ལགས། སྦྱང་བ་བཟུམ་སྦེ་ཏེ་ང་བཅས་ཀྱིས་རྒྱལ་ཁམས་གཅིག་གི་ནང་འཐབ་མ་དགོ་པར་ང་བཅས་ཀྱིས་རྫོང་ཁག་གཅིག་གི་ནང་འདེམས་ཁོངས་གཅིག་གི་ནང་ཨ་ནི་སྦེ་འཐབ་ནི་འདི་གིས་ང་བཅས་ལུ་ད་རེས་གནམ་མེད་ས་མེད་ང་གིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་ཟེར་མི་འདི་ད་རེས་ནངས་པ་བཟུམ་སྦེ་རྒྱལ་ཁབ་ལུ་སྟབས་མ་བདེཝ་ཐོན་པ་ཅིན་ང་བཅས་བཙག་འཐུ་འགོ་འདྲེན་འཐབ་དགོ་པ་ཅིན་ག་དེ་སྦེ་འཐབ་ནི་ཨིན་ན་འདི་ང་བཅས་ཀྱིས་ད་རེས་ལག་ལེན་དངོས་འཐབ་སྦེ་འཐབ་ཚུགསཔ་ཅིག་ཨིན་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྐབས་སུ་ལུ་ཏེ་ང་བཅས་གཅིག་ལས་བལྟ་བ་ཅིན་ཏེ་གནམ་མེད་ས་མེད་ཁག་ཅིག་བཟང་མས་རོགས། ཏེ་ཨ་ནི་ནད་ཡམས་འདི་ཐོན་ཞིནམ་ལས་གསོ་བའི་ལས་ཁུངས་དང་གསོ་བའི་ལྷན་ཁག་གི་ཏེ་སྒྲིག་གཞི་འདི་ཚུ་མ་བཏུབ་བཏུབ་སྦེ་ཏེ་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་ཏེ་མི་འཛོམས་འཛོམས་རུག་རུག་རེ་ལས་ག་དེ་སྦེ་ང་བཅས་ཀྱིས་འབད་བརྩོན་འབད་དགོཔ་ཨིན་ན་ཏེ་ག་ཏེ་ར་འགྱོ་སྟེ་འབད་ཞུ་རུང་དེ་དང་མཐུན་མཐུན་གྱི་ག་དེ་སྦེ་འབད་དགོཔ་ཨིན་ན་ག་ར་ཧིང་སངས་ས་སྦེ་ལོག་ཅི་ལོག་ཅི་ར་མི་མང་ལུ་བརྡ་སྐུལ་འབད་ཞིནམ་ལས་ཏེ་ང་བཅས་ལུ་གནམ་མེད་ས་མེད་འཇམ་ཡི་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འབད་ག་ལས་ང་བཅས་ཀྱིས་ཕར་བུམ་ཐང་བཟུམ་ཅིག་ལུ་འགོ་འདྲེན་འཐབ་པ་ཅིན་ང་བཅས་འགོ་འདྲེན་འཐབ་པའི་སྒང་ལུ་ཏེ་ང་བཅས་ཀྱིས་ཏེ་གསོ་བའི་སྒྲིག་གཞི་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ཕར་ཞུ་མི་ཚུ་ལུ་ལོག་ལོག་ཅི་ཞུ་རུང་ཕར་རྫོང་དང་ཏེ་ཕར་རྫོང་ཁག་བདག་སྐྱོང་ཏེ་རྒེད་འོག་ང་བཅས་རའི་རྫོང་ཁག་བཙག་འཐུ་གི་ཡིག་ཚང་གིས་སྦེ་ཏེ་ནཱ་མ་བཏུབ་བཏུབ་སྦེ་ཏེ་ལག་ལེན་འཐབ་པའི་སྒང་ལས་དེ་ནང་སྟབས་མ་བདེཝ་རྩ་ལས་ར་མ་ཐོན་ཟེར། ཏེ་དེ་བཟུམ་སྦེ་ང་བཅས་ཀྱིས་ཏེ་ད་ང་བཅས་ཧེ་མ་འབད་བ་ཅིན་སྤྱི་སྙོམས་འཛོམས་འདུ་ཟེར་ཅིག་ཡོད་ལགས། ད་ག་ར་གིས་མཁྱེན། ཏེ་རོགས་ཕྱི་གླིང་པའི་ཁ་ནང་སླབ་པ་ཅིན་ལགས་ཀོ་མོན་ཕོ་རམ་ཟེར་ལགས། ཏེ་ང་བཅས་རའི་རྫོང་ཁག་ནང་འབད་བ་ཅིན་སྤྱི་སྙོམས་འཛོམས་འདུ་ཟེར། ཏེ་དེ་ནང་འདེམས་ངོ་འདི་ཚུ་ག་ར་འཛོམས་ཞིནམ་སྦེ་ང་བཅས་ཀྱིས་ལག་ལེན་འཐབ་དོ་ཞུ་ནི་སྦེ། ཏེ་སྔོན་མ་འབད་བ་ཅིན་ང་བཅས་ཀྱི་སྤྱི་ཚོགས་ཀྱི་འདི་ཚུ་འབདཝ་ད་རྒེད་འོག་རྒེད་འོག་སྦེ་འབད་དོ་ལགས། ཏེ་ད་རེས་འབད་ག་ལས་ཏེ་ད་མི་འདི་དུམ་གྲ་ཅིག་སྤུངས་སྤུངས་ར་སྤུངས་དགོ་པས། དེ་འབདཝ་ད་ཨ་ཙི་མི་མང་མང་ཅིག་ད་རེས་ནངས་པ་ནད་གཞི་ཨ་ནི་སྦེ་འདུག་ཟེར་ཞིནམ་ལས་ང་བཅས་ཀྱི་སྤྱི་སྙོམས་འཛོམས་འདུ་འདི་ཏེ་ཁག་མང་སུ་ཅིག་སྦེ་མི་ཉུང་སུ་ཅིག་སྦེ་མི་ཉུང་སུ་ཅིག་སྦེ་ཏེ་དེ་ལས་ས་གོ་འདི་མང་སུ་ཅིག་ནང་སྦེ་ཏེ་དེ་ནང་ལུ་ཁ་རས་འདི་ཚུ་ལགཔ་འཁྱུ་དགོཔ་འདི་ཚུ་ག་ར་སྒྲིག་གཞི་འདི་ཚུ་འབད་ག་ལས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཡར་སོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འགྱོ་ཞིནམ་ལས་ང་བཅས་འགན་ཁུར་འདི་ཏེ་ནཱ་ལས་ཕར་ལུ་ད་མཇུག་པ་ར་ང་བཅས་ཀྱི་ཏེ་ཁྲོམ་སྡེ་འདི་ཚུ་དུས་ཚོད་དང་འཁྲིལ་ཏེ་འབད་བ་ཅིན་ཏེ་ཁྲོམ་སྡེ་གི་བཙག་འཐུ་འདི་ཚུ་ཏེ་སྦོ་ལོགས་ཁར་བཅར་ཤིག་ཞུ་ནི་སྦེ་ཨིན་ལགས། ཏེ་དེ་དང་རིགས་སྒྲིག་སྟེ་སྦེ་ང་བཅས་ས་གནས་གཞུང་གི་བཙག་འཐུ་འདི་ཚུ་སྦོ་ལོགས་ཁར་བཅར་དོ་ཟེར། ཏེ་ད་རེས་ཀྱི་འདི་ང་བཅས་བུམ་ཐང་གི་འདི་ང་བཅས་ལུ་གནམ་མེད་ས་མེད་སྦྱང་བ་བཟུམ་སྦེ་ཏེ་ཨ་ནི་བཟུམ་སྦེ་ཐོབ་ཞིནམ་ལས་ད་ང་བཅས་ཀྱིས་དེ་དང་འཁྲིལ་ཏེ་སྦེ་ད་རྒྱལ་ཁབ་ནང་ལུ་ཏེ་ནད་ཡམས་འདི་གིས་སྦེ་འགྱུར་བཅོས་གནམ་མེད་ས་མེད་ཅིག་ཏེ་འཚུབ་ཆེན་ཚར་གཅིག་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་གཞུང་གིས་བཀའ་རྒྱ་ག་དེ་སྦེ་གནང་དགོ་ཡང་མི་ཤེས་པས། ཏེ་ག་དེམ་ཅིག་སྦེ་ད་ང་བཅས་བཏུབ་པས། དེ་འབདཝ་ད་ཏེ་ནཱ་ཏེ་ར་ད་ནད་ཡམས་ཀོ་བིཌ་ཀྱི་ནང་འཁོད་ལུ་ཕྱག་ལཱ་ག་དེ་སྦེ་གནང་དགོཔ་སྨོ་ཨ་ནི་ཚུ་སེམས་ཁར་བཞག་སྟེ་སྦེ་ཁྱེད་ཀྱིས་ལཱ་འདི་འབད་དགོ་པས་ཟེར་བཀའ་གནངམ་འདྲཝ་ཅིག་འབད་བ་ཅིན་ང་བཅས་ད་རེས་བུམ་ཐང་ལུ་འབད་དོ་བཟུམ་སྦེ་འབད་ནི་སྦེ་ཨིན་ཞུ་ནི་སྦེ་ཨིན་ལགས། ཏེ་དེ་གི་ནང་དེ་ཉིད་ལས་ཏེ་ང་བཅས་ར་ཆ་ཁྱབ་སྦེ་ནཱ་ལུ་ཏེ་ད་རེས་ནངས་པ་གྲ་སྒྲིག་རྐྱབ་དོ་ཞུ་ནི་སྦེ་ཨིན་ལགས། ཏེ་མང་ཤོས་ཅིག་ང་བཅས་མི་སེར་ལུ་ཏེ་ད་ནད་ཡམས་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ཁོང་ལུ་བཙག་འཐུ་གི་ཤེས་ཡོན་དུམ་གྲ་རེ་བཙག་འཐུ་གི་གནས་ཚུལ་དུམ་གྲ་རེ་ཏེ་ཧེ་མ་འབད་བ་ཅིན་ང་བཅས་འཛོམས་འདུ་མང་སུ་ཅིག་སྦེ་རྐྱབ་སྟེ་སྦེ་ཏེ་འབད་དགོ་ཞུ་ནི་སྦེ་ཨིན་ལགས། ད་དེ་ཚུ་ཡང་ཏེ་ད་ལྟོ་ང་བཅས་མང་ཤོས་ཅིག་ང་བཅས་བརྡ་བརྒྱུད་ཀྱི་ཐོག་ལུ་སྦེ་ལགས། བརྡ་བརྒྱུད་ཀྱི་ཐོག་ལུ་སྦེ་ག་དེ་སྦེ་འབད་ཚུགས་ག་ཟེར་ང་བཅས་ར་འཆར་གཞི་བརྩམས། ཏེ་མི་སེར་ལུ་གོ་བ་བརྡ་སྤྲོད་འདི་ཚུ་ཡང་ཨ་ནི་སྦེ་སྤྲོད་ནི་གི་རྩིས་རྐྱབ་དོ་ཞུ་ནི་སྦེ། ཏེ་དུམ་གྲ་ཅིག་ནང་ལས་ཕར་ལུ་ཏེ་བརྡ་བརྒྱུད་ཀྱི་ཁྱབ་མ་ཚུགས་ཨ་ཙི་རེ་ཁྱབ་མ་ཚུགས་མི་ག་ཁ་གི་ཁུག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ང་བཅས་ཀྱིས་ཏེ་གསོ་བའི་གི་ལམ་སྟོན་འདི་ད་རེས་ནངས་པ་ཀོ་བིཌ་ནད་ཡམས་ཀྱི་ཏེ་གསོ་བའི་ལམ་སྟོན་འདི་མ་བཏུབ་བཏུབ་སྦེ་འདི་ཏེ་ང་བཅས་ར་སྒྲིག་གཞི་ནང་བཙུགས་ཞིནམ་སྦེ་ལག་ལེན་འཐབ་པ་ཅིན་དམ་ཅིག་ལུ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ཟེར་རུང་ཨ་ནེམ་ཅིག་མས་ཟེར། ང་བཅས་ལཱ་འབད་མི་འདི་ཚུ་གིས་ཏེ་ག་ཅི་འབད་རུང་ཚུལ་དང་མཐུན་ཏོག་ཏོ་སྦེ་ཕྱག་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་སོ་སོ་སྦེ་ཕྱག་ཞུ་མི་དགོ་པས། ཨ་ནེམ་ཅིག་འབད་དོ་རུང་ཏེ་ང་བཅས་ཕྱག་ཞུ་བའི་གྲལ་ཁར་མས། ཏེ་ང་བཅས་ར་མི་སེར་ལུ་གོ་བརྡ་འདི་ཚུ་སྤེལ། ཨ་ནི་སྦེ་འབད་བའི་སྐབས་སུ་ལུ་ཏེ་ང་བཅས་ར་ད་ཅི་ང་བཅས་ར་ ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་གཙོ་བོ་གཙོ་བོ་ར་ཏེ་ལཱ་འབད་མི་འདི་མེན་པར་ཞིན་ན་དཔེ་སྟོན་མི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཞལ་གྱི་ཐོག་ལུ་ཅིག་ད་ཕྲང་སྟེ་ར་ཞུ་དགོ། ང་ར་ལས་ར་འགོ་བཙུགས་ཏེ་ང་བཅས་ཀྱིས་གནམ་མེད་ས་མེད་ཁ་བདེ་ཏོག་ཏོ་སྦེ་ཞུ་དོ། དེ་འབདཝ་ད་ལག་ལེན་འཐབ་ད་ལུ་ག་དེ་སྦེ་འཐབ་ཚུགས་ག་ཟེར་དོགས་པ་ཨ་ཙི་རེ་ཡོད། ཏེ་ཨ་ནི་འདི་ང་བཅས་བཙག་འཐུ་གི་ལཱ་འདི་འབད་བའི་སྐབས་སུ་ལུ་ང་བཅས་ར་ཆ་ཁྱབ་ཏེ་སྤྱིར་བཏང་ང་བཅས་ར་མི་སྡེ་ནང་ལས་ཕར་ལུ་ཕྱག་ཞུ་མི་ཆ་ཁྱབ་ཀྱིས་རྩ་འགེངས་འབད་དཔ་འདྲཝ་ཅིག་འབད་བ་ཅིན་ཏེ་རོགས་མི་སེར་གྱིས་འདི་ང་བཅས་མི་སེར་གྱིས་ད་གཞུང་གི་ཕྱག་ཞུ་མི་འདི་ཚུ་གིས་ར་རོགས་འདི་ཚུ་གིས་ར་ཨ་ནི་སྦེ་ཟེར་ག་ལས་ཡིད་ཆེས་ཉེ་ར་ཡོད་པའི་སྒང་ལས་ཏེ་དེ་ལས་ཁོང་གིས་འདི་དང་འཁྲིལ་ཏེ་འབདཝ་མས་པ་ལགས། ཏེ་ང་བཅས་ར་ཆ་ཁྱབ་ཀྱིས་ཨ་ནི་འབད་དགོ་ཨ་ནི་རྐྱབ་དགོ་ཟེར་སླབ་ད་ལྷག་ཚད་ཅིག་མེད། ཏེ་འདི་རང་ལུ་མེན་རོགས་ལུ་མེན་ཟེར་སླབ་དོ་བཟུམ་སྦེ་ཁ་གིས་ཅིག་སླབ་ལག་ལེན་ཅིག་འཐབ་པའི་སྐབས་སུ་ལུ་ཏེ་མི་སེར་གྱིས་ང་བཅས་ཀྱི་ཁ་ལས་སླབ་མི་འདི་ཏེ་ལུ་དོགས་པ་ཟ་མི་འདི་ཨ་ནི་མས། ང་བཅས་ར་ཁ་ལས་སླབ་མི་འདི་ཏེ་དང་ཕུ་གི་སླབ་སྲོལ་བཟུམ་སྦེ་ཁ་གིས་སླབ་སོ་གིས་ཐིམ་སྦེ་འབད་བ་ཅིན་ཏེ་དེ་ལས་འདི་ནང་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར། ཏེ་ཨ་ནི་བཟུམ་འབད་ཞིནམ་ལས་ང་བཅས་བཙག་འཐུ་ནང་ལུ་ཏེ་ད་བཙག་འཐུ་ལྷན་ཚོགས་དང་ང་ར་གཅིག་གི་ཏེ་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་རེས་བུམ་ཐང་དང་བུམ་ཐང་གི་དུས་མིན་བཙག་འཐུ་འདི་གིས་སྦེ་ང་བཅས་གྲ་སྒྲིག་ཧ་ལམ་ཏེ་ལག་ལེན་དངོས་འཐབ་སྦེ་ང་བཅས་ཀྱིས་མོ་བཏབ་འདི་འབད་ཚརཝ་བཟུམ་སྦེ་ཨིན་ལགས། ཏེ་ཨ་ནི་འབད་ཚར་ཞིནམ་ལས་ད་འདི་ནང་འབད་བའི་སྐབས་སུ་ལས་ཏེ་ང་བཅས་དེམ་ཅིག་གུ་སྦེ་མ་བཞག་ཞུ་ནི་མས་ལགས། ཏེ་མཇུག་བསྡུ་ཅིག་ང་བཅས་ཀྱིས་ཨ་རྟག་ར་ང་བཅས་ར་ཉམས་མྱོང་བརྗེ་སོར་གྱི་ལས་རིམ་ཟེར་ང་བཅས་ཀྱིས་བཙག་འཐུ་ཚར་རེ་འབད་ཞིནམ་ལས་འབད་ནི་ཡོད་ལགས། དེ་བཞིན་ང་བཅས་དུས་མིན་བཙག་འཐུ་འདི་ག་ཡང་ཚར་ཅིག་ཨ་ནི་བཟུམ་སྦེ་ད་རེས་ཀྱི་དུས་འདི་ནང་ལུ་ག་དེ་འབད་བ་ཅིན་བཏུབ་ག་ཟེར་ཏེ་ཕར་གྱི་ང་བཅས་འགོ་འདྲེན་པ་ཏེ་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་ང་བཅས་རའི་བཙག་འཐུ་གི་འདི་ཚུ་འདི་ནང་བཅའ་མར་གཏོགས་མི་ཆ་ཁྱབ་ལས་ད་རེས་ཀྱི་ནད་ཡམས་འདི་ནང་ལུ་ང་བཅས་ནཱ་བུམ་ཐང་འདི་ཨ་ནི་སྦེ་འཐབ་ཅི། འདི་འཐབ་པའི་སྐབས་སུ་ལུ་སྟབས་བདེཝ་ག་དེ་སྦེ་ཐོན་ཡི་ག་མ་བདེཝ་ག་དེ་སྦེ་ཐོན་ཡི་ག། སྟབས་མ་བདེཝ་འདི་ཚུ་ཡོད་པ་ཅིན་ག་དེ་སྦེ་འབད་བ་ཅིན་སྟབས་བདེ་ཏོག་ཏོ་འགྱོ་ནི་མས་ག། སྟབས་བདེ་ཏོག་ཏོ་ཐོན་མི་འདི་ཚུ་ག་དེ་སྦེ་ང་བཅས་ཀྱིས་ལེགས་བཅོས་འབད་ནི་ན། ཏེ་ཨ་ནི་ཚུ་འབད་ཞིནམ་ལས་ང་བཅས་ཀྱིས་དེ་གུ་ལུ་ཏེ་ང་བཅས་ར་ད་རེས་ནངས་པ་ང་བཅས་ར་ནཱ་ལས་ཁུངས་ལྟེ་བ་ལུ་སྦེ་དེ་གུ་ཕྱག་ལཱ་གནང་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འབད་ཞིནམ་ལས་ནངས་པ་གནངས་ཚེ་ད་ང་བཅས་ར་ཁྲོམ་སྡེ་གི་ཏེ་འདི་འགོ་འདྲེན་འཐབ་སྟེ་འབད་རུང་ས་གནས་གཞུང་གི་འདི་འགོ་འདྲེན་འཐབ་སྟེ་འབད་རུང་ཏེ་རྒྱལ་ཁམས་ནང་ལུ་ནད་ཡམས་འདི་ཏེ་ང་བཅས་ར་ནད་ཅིག་སྦེ་ཡལ་སོང་པ་ཅིན་འདི་ཏེ་ག་ར་དགའ་ཡི་འགྱོ་ཤོར་ཨིན་མས། ཏེ་ག་དེམ་ཅིག་སྦེ་ཏེ་ཚད་འཛིན་འབད་བའི་སྐབས་སུ་ལུ་སྦེ་ཏེ་ཨ་ཙི་ཙི་ཞུན་དག་མ་ཚུགསཔ་ཅིག་སྦེ་ཡོད། ཏེ་ཅིག་འབད་ན་བཙག་འཐུ་འདི་འགོ་འདྲེན་འཐབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་བཟུམ་སྦེ་ར་འཐབ་ནི་ཞུ་ནི་སྦེ་ཨིན་ལགས། ཏེ་དེ་དང་རིགས་འགྲིག་སྟེ་སྦེ་ཏེ་ད་ལྟོ་ང་བཅས་ར་ནཱ་སྲི་ཞུ་འབད་མི་འདི་ཚུ་གིས་ཏེ་ད་ཅི་ཁྲི་འཛིན་གྱིས་ཞུ་དེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལྟོ་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ཏེ་ང་བཅས་ར་དེ་བཟུམ་སྦེ་གྲྭ་ཚང་དགེ་འདུན་འཕགས་པའི་འདི་ཚུ་གིས་སྦེ་འཕགས་པ་དགེ་འདུན་འདི་ཚུ་གིས་སྦེ་ཏེ་དུམ་གྲ་རེ་མ་ཐོན་མ་འདི་ད་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་མས་ལགས། ཏེ་རྒྱལ་སྤྱི་གི་རྒྱལ་ཁབ་དང་འཛམ་གླིང་རྒྱལ་ཁབ་ཕྱུག་ཤོས་མི་སྟོབས་ལས་འབད་རུང་ག་ཅི་ལས་འབད་རུང་མཁས་མཆོག་འདི་ཚུ་ལུ་ཡང་བཀག་མ་ཚུགས་པར་ང་བཅས་ནཱ་ཨ་ཙི་རེ་འདི་ཐོན་འོང་ལགས། ཐོན་ཐོན་དགོ་ལགས། དུམ་གྲ་རེ་ཐོན་པ་ཅིན་ང་བཅས་མི་འདི་ཚུ་དྲན་གསོ་འབད་དེ་ད་རེས་ནངས་པ་ང་བཅས་ག་ཅི་ར་འབད་རུང་ཚོར་སྣང་འདི་ཨ་རྟག་དང་མ་འདྲཝ་ཅིག་སྦེ་འདུག། ཅིག་ག་ཅི་སྨོ་ཟེར་ཨ་ནི་ནད་གཞི་འདི་གིས་ང་བཅས་ར་མི་འདི་ཚུ་ག་ར་ཚོར་སྣང་ལེགས་ཤོམ་སྦེ་བཟོཝ་མས་པ་ལགས། ཏེ་ཨ་ནི་བཟོ་ཞིནམ་ལས་དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཐོན་མི་ནང་ལུ་ཏེ་ནཝ་ཚཝ་ཨ་ཙི་རེ་ཐོན་ཏེ་འབད་རུང་ཤི་རྐྱེན་ཅིག་ཡང་མ་བྱུང་། ཤི་རྐྱེན་མ་བྱུང་མི་འདི་ཏེ་གོང་མའི་སྐུ་བསོད་དང་ཏེ་ང་བཅས་ར་གྲྭ་ཚང་འཕགས་པ་དགེ་འདུན་འདི་ཚུ་གིས་ཏེ་ང་བཅས་ར་མི་སེར་འདི་ཚུ་གིས་འབད་ལས་ཏེ་རོགས་གོང་མའི་བཀའ་ག་གནང་མི་ཕྱག་ཞུ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་ཕར་ར་ཨིན་ཟེར་རུང་མི་སེར་ག་ར་གིས་འབད་ལས་ཏེ་རོགས་དབུ་ཁྲིདཔ་འདི་ཚུ་གིས་བཀའ་ག་གནང་མི་འདི་ཕྱག་ཞུ་སྦེ་ཏེ་རྒྱལ་ཁམས་ནང་ནད་ཡམས་འདི་ཏེ་གིས་གནམ་མེད་ས་མེད་ང་བཅས་ལུ་ཐོ་ཅིག་སྦོམ་སྦེ་ར་མ་ཕོགཔ་ཅིག་ཐོན་འོང་ཟེར། ཚེ་སྲོག་ལུ་གནམ་མེད་ས་མེད་སྟབས་མ་བདེཝ་མ་ཐོནམ་ཅིག་ཐོན་འོང་ཟེར། ཏེ་རྒྱལ་ཁམས་ནང་དུམ་གྲ་རེ་ཏེ་སྟབས་མ་བདེཝ་འདི་ཐོན་འོང་ལགས། སྟབས་མ་བདེཝ་ཐོནམ་ད་ཐོན་མི་འདི་ཏེ་ང་བཅས་ར་ཚོར་སྣང་འདི་ང་བཅས་མི་གི་ཚོར་སྣང་ལེན་ཐངས་འདི་ཁག་ཆེ་ཞུ་ནི་མས། ད་རེས་ང་གིས་ང་བཅས་ར་གིས་བལྟ་རུང་ཨིན་མས། རོགས་གོངམ་འདི་ཚུ་གིས་ཐུགས་བཞེད་གནང་གསུང་བཤད་དེ་སྦེ་ར་གནངམ་མས། ནད་ཡམས་དུམ་གྲ་ཅིག་ཐོན་མི་སྐབས་སུ་ལུ་ང་བཅས་རྒྱལ་ཁབ་ནང་གཅིག་མཐུན་དང་གཅིག་སྒྲིལ་ཟེར་མི་འདི་ཝའི་ད་མེན་ང་བཅས་འབྲུགཔ་ཨིན་སྨ་རེ། ཝའི་ང་བཅས་འབྲུག་རྒྱལ་ཁབ་ཟེར་ང་བཅས་ར་མི་སེར་ཟེར་ང་བཅས་ཏེ་རྒྱལ་བློན་འབངས་གསུམ་ཟེར་མི་འདི་ང་བཅས་ར་ཚར་གཅིག་སེམས་བག་ཡངས་ཤོར་ཏེ་ལྟོ་རེ་གཅིག་ཁར་ལུ་བསྡོམས་ཏེ་སྦེ་གཅིག་གཅིག་ལུ་གནམ་མེད་ས་མེད་ཏེ་གུས་ཞབས་དང་བརྩི་མཐོང་འབད་ནི་འདི་གནམ་མེད་ས་མེད་ཕར་ཉམས་མ་བཅུག་པར་གོང་འཕེལ་བཏང་ནི་གོ་སྐབས་ཅིག་ཨིན་པས། ཏེ་ཨ་ནི་འབད་ཞིནམ་ལས་ཏེ་དེ་བཟུམ་སྦེ་ར་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཏེ་ང་གིས་ནཱ་ལས་ཕར་མ་ཚུདཔ་རེ་ཡོད་པ་ཅིན་ལྟ་མ་དྲི་བ་དྲིས་ལན་ཡོད་ཟེར་ཏེ་ནཱ་བུ་གིས་ང་ལུ་དྲིས་ལན་དྲི་བ་འདི་ཚུ་ནཱ་གསུང་གནང་འོང་། དེའི་སྐབས་སུ་ལུ་ང་ར་གིས་ཏེ་སེམས་ཁ་ལས་ཨ་ཙི་རེ་དྲན་ཚུགས་མི་འདི་ཧིང་སངས་ས་སྦེ་ར་ཞུ་འོང་། ད་ལྟོ་ང་གིས་ནཱ་ལུ་ཏེ་ང་ར་གི་ཚོར་སྣང་སྦེ་ནེ་སྦེ་ར་ཞུ་ད་སྦེ་ང་གིས་ཡིག་ཐོག་ལུ་བཀོད་དེ་སྦེ་ག་ནི་བཟོ་བཟོཝ་མེད། མེད་དེ་འབད་ནི་འདི་གིས་ང་རའི་ཉམས་མྱོང་ཅིག་ཏེ་ནཱ་ལས་ཕར་ཨ་ནི་སྦེ་ཞུ་དོ་ཞུ་ནི་སྦེ་ལགས། ལགས་བཀའ་དྲིན་ཆེ་ལགས། ལགས། ད་ལུ་ཕོག་རྡོ་རྗེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ས་གནས་གཞུང་འདི་ག་དེམ་ཅིག་ཁག་ཆེ་ཏོག་ཏོ་ཡོདཔ་ཨིན་ན། ཏེ་ལྷག་པར་དུ་དེ་ལས་ང་བཅས་ར་ནཱ་བུ་གི་ནད་ཡམས་འདི་བཟུམ་འདི་ཐོན་ཏེ་འབད་རུང་ར་ང་བཅས་ར་གི་ནཱ་ཚོགས་ཐེངས་བཙག་འཐུ་གི་ལས་རིམ་རེ་འགོ་འདྲེན་འཐབ་དགོ་སྟེ་འབད་རུང་ཏེ་ད་དཀའ་ངལ་ག་ནི་ཡང་མ་ཐོན་པར་སྦེ་ཏེ་ལེགས་ཤོམ་སྦེ་འཐབ་གནང་། ལྷག་པར་དུ་དེ་ནང་ལས་ཉམས་མྱོང་ལེ་ཤ་ ཤ་ཐོབ། ཏེ་ནཱ་ལས་ཕར་ད་ང་བཅས་ར་བཙག་འཐུ་གི་འགོ་འདྲེན་འབད་རུང་འདྲ་དེ་བཟུམ་སྦེ་ད་དེ་བཟུམ་གྱི་ད་ཕྱག་ལཱ་ཕྱག་འགན་མཛད་དགོ་དེ་འབད་རུང་ཏེ་ཉམས་མྱོང་ཐོབ་ཅི་ཟེར་ཏེ་ནཱ་ལས་ཕར་འཐབ་ནི་གི་དོན་ལས་ཡང་ཏེ་གྲ་སྒྲིག་ཡོད་ཟེར་མི་འདི་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་གསུམ་པ་ཏེ་ད་ང་ནཱ་ཨམ་པདྨ་ལྷ་མོ་ལུ་ལགས། ད་མི་སྡེ་ནང་ལུ་ཏེ་ད་མ་ང་བཅས་ར་རྒེད་འོག་གི་གནས་ཚད་ནང་ཏེ་ལྷག་པར་དུ་ང་བཅས་ར་མི་སྡེ་དང་འབྲེལ་གཏོགས་འབད་དེ་སྦེ་ཏེ་སྡོད་མི་ཏེ་ང་བཅས་ར་མ་ཕྱག་ཞུ་མི་ཏེ་ད་རྒེད་འོག་གི་འགོ་ཁྲིདཔ་ནཱ་བུ་ཨིན་པས། ཏེ་ནཱ་གི་ཁ་ཐུག་ལས་ཏེ་ཉམས་མྱོང་འདི་ཚུ་ག་དེ་སྦེ་ཡོད་ག། ཕྱག་ལཱ་འདི་ཚུ་ག་དེ་སྦེ་མཛད་ཅི་ག། ཨ་ནི་གི་ཉམས་མྱོང་ཅིག་བཤད་གནང་ཟེར་ཞུ་ནི་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་དང་པ་ར་ཨ་ནི་ཀོ་བིཌ་19གིས་སྦེ་ལགས། དཀའ་ངལ་དང་གདོང་ལེན་འདི་མ་ཞུ་ཧེ་མ་ལུ་ལགས། དང་པ་ར་དཀའ་ངལ་མ་ཞུ་ཧེ་མ་ལུ་དང་པ་ར་ལགས་ང་བཅས་ཀྱི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གི་ཐུགས་སྨོན་དང་སྐྱབས་རྗེ་ཡིད་བཞིན་ནོར་བུ་གི་ཐུགས་སྨོན་ལས་བརྟེན་ཏེ་རྒྱལ་ཁབ་སྦོམ་ཐུགས་སྨོན་ལས་བརྟེན་ཏེ་རྒྱལ་ཁབ་གཞན་ལུ་སྟབས་མ་བདེཝ་སྦོམ་སྦེ་ཐོན་མི་དཀའ་ངལ་ཁོང་གིས་སེལ་མ་ཚུགས་མི་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ལགས། ཏེ་སྟབས་མ་བདེཝ་འདི་མ་ཐོན་མི་འདི་ཏེ་ལགས། ཨ་ནི་བཟུམ་མ་ཐོན་མི་འདི་མི་དབང་ཡབ་སྲས་ཚུ་དང་སྐྱབས་རྗེ་ཡིད་བཞིན་ནོར་བུ་གི་བཀའ་དྲིན་ལས་བརྟེན་ཏེ་ཏེ་ང་བཅས་ག་ར་གིས་གཟིགས་ས་ལྟ་ས་ལུ་ཨིན་ཟེར་ཞུ་དོ་ལགས། གཟིགས་ས་ལུ་འབྲུག་རི་ཧ་ལས་སི་སི་ཐོན་མི་འདི་ད་ཨ་ནི་གིས་བརྟེན་ཏེ་ཨིན་ཟེར་ཞུ་དོ་ལགས། ད་འདི་དང་གཅིག་ཁར་ལུ་ལགས། ད་ང་བཅས་རྒེད་འོག་གི་གནས་ཚུལ་ནང་ལུ་ལགས་ཀོ་བིཌ་19གི་སྐབས་ལུ་ཉམས་མྱོང་ཅིག་ང་རའི་གི་ནང་ལུ་ཞུ་བ་ཅིན་ལགས། འགོ་ཐོག་དང་པ་འདི་འགོ་ཐོག་དང་པ་ཀོ་བིཌ་19གིས་སྦེ་ལོག་ཌའུན་འགྱོ་ཡི་ཟེར་སླབ་ད་འདི་ང་ར་གནམ་མེད་ས་མེད་ཨ་ནི་འདྲོག་སྟེ་ཡང་ཐབས་དེ་ལས་རྣམ་རྟོག་ཡང་ལངས་སྦེ་གནམ་མེད་ས་མེད་སྡུག་བསྔལ་ལགས་ཐེབས་ཅིག་ཕོག་ཡི་ཟེར་ཞུ་དོ་ལགས། དེ་ཡང་ཁག་ཆེཝ་སྨོ་ཟེར་ན་ད་ང་བཅས་ར་འགོ་ཁྲིདཔ་ཅིག་ཨིནམ་ལས་བརྟེན་ཏེ་ཏེ་ཚ་གྱང་འདི་ད་ག་དེ་སྦེ་འབད་ན་དྲག་ག་ཟེར་གནམ་མེད་ས་མེད་མནོ་བསམ་ཅིག་བཏང་དགོཔ་ཅིག་ཡང་ཐོན་ཡི་ཟེར་ཞུ་དོ། ད་ཨིན་དེ་ར་འབད་རུང་མི་དབང་མངའ་བདག་རིན་པོ་ཆེ་གི་བཀའ་ལྟར་དུ་དེ་ལས་རོགས་གཞུང་གི་ལས་རིམ་དང་གཙོ་རིམ་དེ་ཚུ་སྒྲིག་སྟེ་སྦེ་མར་རྫོང་ཁག་ནང་ལུ་གནངམ་བཞིན་དུ་ཏེ་རྫོང་ཁག་གི་ཁ་ཐུག་ལས་སྦེ་ཏེ་ང་བཅས་རྒེད་འོག་ནང་ལུ་སྦེ་འབདཝ་ད་ལུ་ཏེ་དེ་ཚུ་གིས་ང་བཅས་ལུ་རྒྱབ་སྐྱོར་གནངམ་དང་གཅིག་ཁར་ལུ་སྦེ་ཏེ་ལཱ་འབད་ནི་འདི་གུ་ལྷོདཔ་ད་ལུ་འདི་དཀའ་ངལ་དང་གདོང་ལེན་འདི་ཨིན་ཟེར་སྦོམ་ག་ནི་ཡང་ཨ་ནི་མ་ཐོན་པར་སྦེ་ཏེ་ང་བཅས་ཀྱི་ཞབས་ཏོག་འདི་ལེགས་ཤོམ་སྦེ་ར་ག་ར་གཅིག་མཐུན་གྱི་སྒོ་ལས་སྦེ་ལེགས་ཤོམ་སྦེ་ཞུ་ཚུགས་ཅི་ཟེར་ཞུ་དོ་ལགས། ད་ཨ་ནི་གི་ལས་རིམ་འདི་ལགས། ད་ང་བཅས་ཀྱིས་ག་ཅི་འབད་ཟེར་ཞུ་བ་ཅིན་ལགས། ད་མ་པ་ད་ཅི་ནཱ་ཁྲི་འཛིན་གྱིས་ཞུ་དོ་ལགས། ད་ཁོ་དང་ང་རྒེད་འོག་ནང་ལུ་ལཱ་རྒེད་འོག་ཅིག་ད་ལཱ་འདི་ག་ར་ཅོག་ར་གཅིག་འབད་ནི་འདི་གིས་ཏེ་རྒྱས་ཤིང་རྒྱས་སྦེ་ང་གིས་མི་ཞུ། ད་ཅི་ལས་ར་ཁྲི་འཛིན་གྱིས་ཡར་ལས་མར་ཞུ་མི་ད་ཏེ་ང་བཅས་ག་ར་ལམ་སྟོན་གཅིག་འབད་ནི་འདི་གིས་ཏེ་ང་གིས་ཨ་ནི་འདི་མི་ཞུ་ཟེར་ཞུ་དོ། ཏེ་ང་ར་གི་ཉམས་མྱོང་ཏེ་ང་བཅས་ཀྱི་རྒེད་འོག་ནོར་བུའི་རྒེད་འོག་བཟུམ་ཅིག་ནང་འབད་བ་ཅིན་སྤྱི་འོག་ལྔ་ཡོད་ཟེར་ཞུ་དོ། སྤྱི་འོག་ལྔ་གི་ནང་ལུ་ལུ་གཡུས་འདི་20ཡོད་ལགས། ད་20གི་ནང་ལས་ད་འབད་བ་ཅིན་ཏེ་སྤྱི་འོག་གཅིག་འདི་ཁྲོམ་གྱི་གནས་སྟངས་ལུ་འབད་ནི་འདི་གིས་ཏེ་ཨ་ནི་འདི་མར་རྫོང་ཁག་གི་ཁ་ཐུག་ལས་སྦེ་བཀྲམ་ཅི་ཟེར་ཞུ་དོ་ལགས། ད་ང་བཅས་ར་གི་རྫོང་ཁག་གི་ཁ་ཐུག་ལས་ཁོང་གིས་ཁྲོམ་དང་གཅིག་ཁར་ལུ་ཨ་ནི་བཟའ་འཐུང་ག་ཅི་ར་དགོ་རུང་ལགས་ཅ་ཆས་འདི་ཚུ་བཀྲམ་ནི་ཁོང་གིས་མར་ལས་སྦེ་བཀྲམ་ཅི་ཟེར་ཞུ་དོ། ད་ང་བཅས་ར་གི་སྤྱི་འོག་གི་གནས་ཚུལ་ནང་ལུ་ལགས། ཏེ་ང་བཅས་ཀྱིས་ག་ཅི་བཀྲམ་ཅི་ཟེར་སླབ་པ་ཅིན་མི་སེར་འདི་ཚུ་ལུ་ཧེ་མ་ར་ང་བཅས་ཀྱིས་བཀྲམ་ཅི་ཟེར་ཞུ་དོ་ལགས། ཁོང་ལུ་ངེས་པར་མཁོ་གི་ངེས་པར་མཁོ་མི་ཁག་ཆེ་ཤོས་འདི་ར་བཟའ་འཐུང་ཨིན་ཟེར། འདི་ཡང་ང་བཅས་སོ་ནམ་ཚོང་ཁང་ཡོད་ལགས། ང་བཅས་ར་རྒེད་འོག་ནང་སོ་ནམ་ཚོང་ཁང་དང་མཉམ་འབྲེལ་ཏེ་བདེ་སྲུངཔ་འདི་ཚུ་གིས་འབད་འབད་ཏེ་ང་བཅས་རྒེད་འོག་གི་ག་ར་དང་གཅིག་ཁར་འབད་དེ་ང་བཅས་ཀྱི་གཡུས་ཁ་ལུ་ཨ་ནི་བཟའ་འཐུང་ཅིག་བཀྲམ་ཅི་ཟེར་ཞུ་དོ། འདི་ཡང་བཟའ་འཐུང་བཀྲམ་ཅི་ཟེར་ཞུཝ་ད་ལུ་ཐད་རི་བ་རི་ཁྱིམ་རེ་རེ་གི་གདོང་ཁར་འགྱོ་སྟེ་བཀྲམ་ཅི་ག་ཟེར་འདི་ང་བཅས་ཀྱིས་བཀྲམ་མ་ཚུགས་ཟེར་ཞུ་དོ་ལགས། སྤྱི་འོག་ཚོགས་པ་དང་གཅིག་ཁར་མཉམ་རུབ་འབད་ཞིནམ་ལས་མཉམ་རུབ་ཀྱི་ཐོག་ལས་འབད་འབད་ང་བཅས་ཀྱིས་ས་གོ་ཅིག་ངོས་འཛིན་འབད་ཞིནམ་ལས་ལགས། ཏེ་ཨ་ནཱ་ལུ་འབད་རུང་ཁོང་ར་འདི་ཚུ་ཅ་ཆས་དགོ་མི་འདི་ཚུ་དེ་ལས་ཨ་ནི་སྦེ་བཀྲམ་ཅི་ཟེར་ཞུ་དོ་ལགས། དེ་དང་འདྲཝ་སྦེ་ད་མི་སེར་འདི་ཚུ་འདི་ལགས་འཚོ་བའི་གནས་སྟངས་འདི་སོ་ནམ་དང་སྒོ་ནོར་ལུ་བརྟེན་པ་ལས་ཨིན་པ་ལས་བརྟེན་ཏེ་ད་ང་བཅས་ཀྱིས་ཁོང་གི་མཐུན་རྐྱེན་འདི་ཚུ་ལགས་ད་ང་བཅས་ཀྱིས་བསྡུ་ལེན་འབད་ཡི་ཟེར་ཞུ་དོ་ལགས། ཏེ་བསྡུ་ལེན་འབདཝ་ད་ལུ་སོ་ནམ་གྱི་མཐུན་རྐྱེན་འབད་རུང་བསྡུ་ལེན་འབདཝ་ད་ལུ་སོ་ནམ་གྱི་རྒྱ་སྐྱེད་འགོ་དཔོན་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྒོ་ནོར་གྱི་མཐུན་རྐྱེན་བསྡུ་ལེན་འབདཝ་ད་ལུ་སྒོ་ནོར་གྱི་འགོ་དཔོན་དང་རྒྱ་སྐྱེད་འགོ་དཔོན་དང་གཅིག་ཁར་མཐུན་འབྲེལ་སྦེ་གཅིག་བསྟུན་ཏེ་བདེ་སྲུངཔ་འདི་ཚུ་འདི་གཅིག་ཁར་ཡོད་ར་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་སྦེ་ཏེ་ཀོ་བིཌ་19གི་ལམ་སྟོན་དང་འཁྲིལ་ཏེ་ར་སྦེ་ང་བཅས་ཀྱིས་ལགས་ཁོང་གིས་ཡར་ལས་འབག་འོང་མི་འདི་བསྡུ་ཞིནམ་ལས་དེ་ལས་རུང་རྫོང་ཁག་གིས་ངོས་འཛིན་འབད་དེ་ཡོད་ལགས། ས་གོ་འདི་དང་སྒོ་ནོར་གྱི་མཐུན་རྐྱེན་འདི་ག་ལུ་སྤྲོད་ནི་ཨིན་ན་སོ་ནམ་གྱི་མཐུན་རྐྱེན་ཚོད་བསྲེ་འདྲཝ་འདི་ག་ལུ་སྤྲོད་ནི་ཨིན་ན་ཨ་ནི་འདི་ཚུ་ནང་ལུ་སྤྲོད་ཡི་ཟེར་ཞུ་དོ་ལགས། ཏེ་འདི་དང་གཅིག་ཁར་ལུ་ད་ཅི་མི་དབང་མངའ་བདག་རིན་པོ་ཆེ་གིས་ བྱམས་པ་དང་བརྩེ་བ་གི་ཁོངས་ལས་སྦེ་ཏེ་སྐྱིད་སྡུག་གི་ལགས་པར་མ་ནེནཊ་སྐྱིད་སྡུག་ཟེར་ཐོབ་ནི་ཡོད་ལགས། ང་བཅས་མི་སེར་འདི་ཚུ་གྲོང་གསེབ་ནང་ལས་མི་སེར་འདི་ཚུ་མ་པ་ལས་འཚོ་བའི་གནས་སྟངས་འབད་མ་ཚུགས་མི་ལགས། འབད་མ་ཚུགས་མི་ལྕོགས་གྲུབ་མེད་མི་འདི་ཚུ་ལུ་རུང་པར་མ་ནེནཊ་སྐྱིད་སྡུག་ཟེར་ཡོད། དེ་དང་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་གིས་གནང་མི་སྐྱིད་སྡུག་ཅིག་ཨ་ནི། དེ་ལས་གཅིག་འདི་ལགས་ཀོ་བིཌ་19 ནད་ཡམས་ཀོ་བིཌ་19ལུ་བརྟེན་ཏེ་སྦེ་འཚོ་བའི་གནས་སྟངས་འབད་མ་ཚུགས། ཨ་ནི་འདི་ཚུ་ལུ་ཡང་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་བཟའ་འཐུང་བཀྲམ་སྤེལ་ཡོད། དེ་ལས་དེ་དང་གཅིག་ཁར་ལུ་དོ་རུང་ར་མི་དབང་མངའ་བདག་རིན་པོ་ཆེ་གིས་སྦེ་ང་བཅས་ཀྱི་མི་རྒན་ཤོས་ལགས་སྐྱེས་ལོ་70ཡར་ཅིག་ལུ་ལགས་ད་མཱལ་ཊི་བི་ཊ་མིན་སྨན་སྨོ་ལགས། ད་དེ་དང་གཅིག་ཁར་ལུ་བི་ཊ་མིན་སི་ཏེ་ཐ་ན་ལུ་ལགཔ་འཁྱུ་ནི་གི་ལག་ལེན་འདི་ཚུ་ཡང་གཅིག་ཁར་སྦེ་འདི་བཀྲམ་ཨ་ནི་ཡང་ཡོད། མི་དབང་མངའ་བདག་རིན་པོ་ཆེ་གིས་གསོལ་རས་གཡུས་ཁ་ལུ་གྲོང་གསེབ་ཀྱི་གཡུས་ཁ་ལུ་ཨ་ནི་ཕམ་རྒན་ཤོས་འདི་ཚུ་ལུ་ད་ཨ་ནི་ཡོད་མི་འདི་ཡང་ང་བཅས་ཀྱི་ལགས་མར་རྫོང་ཁག་གི་སྐྱིད་སྡུག་གི་འགོ་དཔོན་དང་གཅིག་ཁར་ཏེ་བདེ་སྲུངཔ་འདི་ནང་འབྲེལ་གཏོགས་འབད་དེ་ར་གཅིག་ཁར་སྦེ་སྦེ་ཏེ་ག་ར་གཅིག་མཐུན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཞབས་ཏོག་འདི་ཨ་ནི་སྦེ་ཕུལ་ཡི་ཟེར་ཞུ་དོ་ལགས། ཏེ་འདི་དང་འདྲཝ་སྦེ་ད་ད་ཅི་མ་པ་པོ་ཡིནཊ་ཅོག་ར་ཅིག་ར་ཨིན་མས། ཏེ་ཨ་ནི་མེ་ལོང་འཇའ་ཟ་ཡང་ང་བཅས་ཀྱི་ཏེ་ཁོང་ར་དགོ་མི་འདི་ཚུ་ལས་ནཱ་ལས་ཁོ་ཨ་ནི་ཐོ་བྱིན་མི་འདི་ཚུ་སྤྱི་འོག་ཚོགས་པ་གི་ཐོ་བྱིན་མི་འདི་ཚུ་འདི་ཡང་བཀྲམ་ཅི་ཟེར་ཞུ་དོ། ཐ་ན་ལུ་ཨ་ནི་ཊོ་བེ་ཀོ་སྨོ་ལགས་ཅུ་ཝིང་ཊོ་བེ་ཀོ་ཟེར་ཏེ་ཨ་ནི་ཡང་བཀྲམ་ཅི་ཟེར་ཞུ་དོ། ད་ཨ་ནི་བཀྲམ་ད་འབདན་ཅུ་ཝིང་ཊོ་བེ་ཀོ་འདི་འབདན་ང་བཅས་ཀྱི་གཡུས་ཁ་ལུ་སྦེ་འགྱོ་སྦེ་མ་བཀྲམ་ཟེར་ཞུ་དོ་ལགས། དེ་འདི་ང་བཅས་ཀྱི་ལགས་ཚོགས་པ་གནམ་མེད་ས་མེད་ཅིག་མངམ་ཅིག་མིན་འདུག་པ། ཁོང་དགོ་མི་འདི་ཏེ་ཚོགས་པ་འདི་ཚུ་ལུ་སྦེ་བགོ་བཤའ་རྐྱབ་སྟེ་ཏེ་མངམ་འདི་ག་ལུ་ཁོང་ར་འདི་ཚུ་གིས་བལྟ་སྟེ་སྦེ་ཏེ་ཨ་ནི་ནང་ལུ་སྦེ་ཚོགས་པ་འདི་ཚུ་གིས་འབད་ཡི་ཟེར་ཞུ་དོ་ལགས། ད་འདི་དང་གཅིག་ཁར་ལུ་དོ་རུང་སྨན་འདི་མི་དབང་ད་ཅི་ཨ་ནི་ཞུ་ནི་འདི་མི་དབང་མངའ་བདག་རིན་པོ་ཆེ་གིས་ཨ་ནི་སྨན་འདི་ལགས་སྨན་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་གི་ནང་ལུ་ལགས་ང་བཅས་ཀྱིས་ཐེངས་བཞི་བཀྲམ་ཅི་ཟེར་ཞུ་དོ་ལགས། བཞི། དེ་ལས་ཨ་ནི་བཟའ་འཐུང་གི་རིགས་འདི་ཏེ་ད་ལྟོ་ཚུན་ཚོད་ཀྱི་བར་ན་ཐེངས་གསུམ་པ་ཡར་སོ་ཡི་ཟེར་ཞུ་དོ་ལགས། ཐེངས་གསུམ་པ་ཐེངས་གསུམ་ཚུན་ཚོད་ད་ལྟོ་ཚུན་ཚོད་བར་ན་ལུ་ང་བཅས་ཀྱིས་ཨ་ནི་སྦེ་བཀྲམ་ཅི་ལགས། ཏེ་འདི་གི་ནང་དོན་ནི་ལས་ད་མི་འདི་ཚུ་ལ་ལུ་ཨ་རྟག་པ་ར་སྨན་བཟའ་མི་འདུག་པ་ལགས། སྨན་དགོ་སྨན་བཟའ་སྦེ་སྡོད་མི་ཏེ་ང་བཅས་ནཱ་རྒེད་འོག་གི་གནས་སྟངས་ལུ་བི་ཨེཆ་ཡུ་ཅིག་ཡོད་ལགས། ཏེ་ཨ་ནི་ནང་ལུ་སྨན་མ་ཐོབ་མི་འདི་ཚུ་ཡང་ཏེ་ང་བཅས་ར་གི་ཝི་ཅེཊ་གི་ཐོག་ལས་སྦེ་ལགས། གཡུས་ཁ་ལུ་སྤྱི་འོག་ཚོགས་པ་གི་འབྲེལ་གཏོགས་ཀྱི་སྤྱི་འོག་ཚོགས་པ་གི་འགོ་འདྲེན་འཐབ་སྦེ་ཏེ་སྨན་མ་ཐོབ་མི་འདི་ཚུ་ཡང་ལགས་ཁོང་ང་བཅས་ཀྱི་སྡེ་ཚན་ནང་བསྐྱལ་ཏེ་ང་བཅས་ཀྱིས་སྦེ་མར་དོ་རུང་ནཱ་ང་བཅས་བི་ཨེཆ་ཡུ་གི་སྡེ་ཚན་ནང་བསྐྱལ་ཏེ་ཨ་ནི་པི་རི་སི་ཀིརིཔ་ཤཱན་འདི་ཚུ་ལགས། ད་ཨ་ནི་འདི་ཚུ་ནཱ་ལས་བསྐྱལ་ཞིནམ་ལས་སྦེ་དེ་ལས་མར་རྫོང་ཁག་གི་ལགས་སྨན་ཁང་ནང་ལུ་རུང་ཨ་ནི་ཡོད་ལགས། ང་བཅས་ལས་རིམ་སོ་སོ་རང་རང་སོ་གི་ལཱ་འབད་ནི་སྨན་གྱི་ཨ་ནི་ནང་བསྐྱལ་སྦེ་ཏེ་མར་ལས་ཡར་བསྐྱལ་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ར་ཞུ་ཡི་ཟེར་ཞུ་དོ་ལགས། ཞབས་ཏོག་ཞུཝ་ད་གཅིག་ཁར་ལུ་སྦེ་མེན་པར་ལུ་དེ་ལས་དེ་གི་ནང་དོན་ནི་ལས་ང་བཅས་ལམ་སྟོན་ལགས་ཏེ་གོ་བ་བརྡ་སྤྲོད་འདི་ཚུ་ཡང་ཏེ་གཅིག་ཁར་གཅིག་ཁར་སྦེ་ལོགས་སུ་སྦེ་འགྱོ་མ་དགོ་པར་སྦེ་ལགས་གཅིག་ཁར་གཅིག་ཁར་སྦེ་དེ་ར་ཀོ་བིཌ་19གི་ལམ་སྟོན་དང་ལྟར་དུ་སྦེ་དེ་ར་གཅིག་ཁར་གཅིག་ཁར་སྦེ་དེ་ར་ང་བཅས་ཀྱིས་གོ་བ་བརྡ་སྤྲོད་ཡང་འབད་ཡི། ཏེ་དེ་དང་འདྲཝ་སྦེ་ད་ནངས་པ་གནངས་ཚེ་གལ་སྲིད་ག་དེམ་ཅིག་སྦེ་ལགས་ནད་ཡམས་ཨ་ནི་བཟུམ་སྦེ་ཧང་སྟོང་མ་བུ་ཐོན་པ་ཅིན་ཟེར་མནོ་སྟེ་ཏེ་ང་བཅས་རྒེད་འོག་གི་ཁ་ཐུག་ལས་ད་དང་པ་ར་ཨ་ནི་གུ་ནུར་ཁ་ཐུག་ལས་ཞུ་གེ་ལགས། ད་མི་སེར་ཉམ་ཆུང་འདི་ཚུ་ལུ་ཁོང་ར་རང་མགོ་རང་འདྲོངས་འབད་ནི་གི་དོན་ལུ་ཁོང་ལྟ་མ་འཚོ་བའི་གནས་སྟངས་འདི་ཨ་ཙི་ཙི་སྟབས་མ་བདེཝ་རེ་བྱུང་པ་ཅིན་ཟེར་མནོ་སྟེ་ང་བཅས་ཀྱི་རྒེད་འོག་གི་ཁ་ཐུག་ལས་ལགས་ཏེ་ཉམ་ཆུང་འདི་ཚུ་ལུ་ཇམ་སྨོ་ལགས་ཇམ་ཨ་ནི་ཇམ་དགོ་ས་ལུ་ཇམ་འདི་ཚུ་བཀྲམ་སྨོ་ལགས། གོང་པ་རེ་རེ་ལུ་ག་ར་ལུ་བཀྲམ་ཅི་ག་ཟེར་འདི་ཡང་བཀྲམ་མ་ཚུགས་ཟེར་ཞུ་དོ་ལགས། འདི་མ་བཀྲམ་ཟེར་ཁོང་ཨ་ཙི་ཙི་ཁོང་ར་གི་ལྕོགས་གྲུབ་མེད་མི་འདི་ཚུ་ལུ་ལགས་ཇམ་འབད་བ་ཅིན་ཇམ་བསྡོམས་ཀྱིས་མ་པ་125དེ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོང་འཚོ་བའི་གནས་སྟངས་ལེགས་བཅོས་ལེགས་ཤོམ་འགྱོ་ནི་གི་དོན་ལུ་ཏེ་ང་བཅས་བགོ་བཤའ་རྐྱབ་སྦེ་ལགས་ལ་ལུ་ལུ་10རེ་ཁོང་ར་གི་ལྕོགས་གྲུབ་དང་བལྟ་སྟེ་ཏེ་ལ་ལུ་ལུ་གསུམ་གསུམ་བཞི་བཞི་ཨ་ནི་སྦེ་ཁོང་འཚོ་བའི་གནས་སྟངས་འབད་ནི་དང་ཏེ་མ་འོངས་པ་དོ་རུང་ཨ་ནི་བཟུམ་འོང་པ་ཅིན་ཟེར་ཨ་ནི་བཟུམ་སྦེ་འབད་ཡི། ཏེ་དེ་གི་ནང་དོན་ནི་ལས་དེ་ལས་སོ་ནམ་དང་དེ་གི་ནང་དོན་ནི་ལས་དོ་རུང་གུ་ནུར་ལུ་ལགས་ད་ལྟ་མ་ག་ཅི་སྟབས་མ་བདེ་བ་ཅིན་ག་ཅི་ལོ་ད་ཨ་ནི་བཟུམ་ཐོན་པ་ཅིན་ཏེ་ཐོན་སྐྱེད་ཡར་འབད་ནི་གི་དོན་ལུ་ཁོང་རྩིས་ཞུ་བཀོད་བཅུག་སྟེ་ལགས་ནོར་གསོ་སྐྱོང་འབད་ནི་གི་དོན་ལུ་ནོར་གྱི་རྩྭ་ཡང་རིན་མེད་སྟོང་པ་སྦེ་ཏེ་ང་བཅས་ཀྱིས་ཨ་ནི་བྱིན་ཟེར་ཞུ་དོ། དེ་ལས་ནོར་ཁྱིམ་སྨོ་ལགས་ནོར་ཁྱིམ་ཟེར་ཨིང་སྐད་ནང་ལས་འབད་བ་ཅིན་ཌའི་རི་ཤེཌ་ཟེར་ཨ་ནི་སྦེ་ཨིན་པས་པ་ལགས། ཨ་ནི་ཌའི་རི་ཤེཌ་རྐྱབ་ནི་གི་དོན་ལུ་རྩིས་ཞུ་བཀོད་ཁོང་ལུ་ཨ་ནི་ཁོང་ལུ་ཨ་ནི་གུ་ནུར་གྱི་མཐུན་རྐྱེན་ཡར་དྲག་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་འདི་ཚུ་ཡང་སྟོང་པ་སྦེ་ལགས་ལྕགས་ཤོག་ལོ་ཨ་ནི་འདི་ཚུ་ཡང་ཏེ་ང་བཅས་རྒེད་འོག་ཁ་ཐུག་ལས་སྦེ་སྟོང་པ་སྦེ་དེ་ར་ཁོང་འདི་ཚུ་ལུ་བྱིན་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ད་སོ་ནམ་གྱི་ཁོངས་ལས་འབད་བ་ཅིན་ད་སྡེ་ཚན་འདི་ཚུ་ཡང་བཟོ་བཅུག་སྨོ་ལགས། དེ་ལས་ཆུ་ཤུགས་ཀྱི་ཁྱིམ་ལགས་ད་ཨ་ནི་ཤུལ་མ་གལ་སྲིད་ལགས་མ་འོངས་པ་ཨ་ནི་བཟུམ་སྦེ་འོང་པ་ཅིན་ཟེར་ལགས། ཏེ་ཐོན་ཤུགས་འདི་སོ་ནམ་གྱི་ཐོན་ཤུགས་འདི་ཡར་དྲག་བཟོ་ནི་གི་དོན་ལུ་ ཆུ་ཤུགས་སྨོ་ལགས། ཆུ་ཤུགས་གིརིན་ཧའུསི་ལགས་ཨིང་སྐད་ནང་ལགས། ཨ་ནི་ཧེ་མ་ལས་བཀྲམ་སྟེ་ཡོད། ཀོ་བིཌ་19་མེནམ་ད་ལུ་ར་བཀྲམ་སྟེ་ཡོད། ད་འདི་ནང་དོན་ནི་ལས་ཀོ་བིཌ་19་ཐོན་ཞིནམ་ལས་འདི་ད་མཐུན་ཤུགས་གནམ་མེད་ས་མེད་ཨ་ནི་ཡར་དྲག་བཏང་ནི་གི་དོན་ལུ་ང་བཅས་ཀྱི་སྡེ་ཚན་ཡང་ཧེ་མ་ཡོད་མི་གི་གུ་ལུ་ཧེང་སྐལ་སྦེ་སྡེ་ཚན་ཡང་བཟོ། ཏེ་དེ་གི་གུ་ལུ་ཆུ་ཤུགས་འདི་ད་དེ་ལས་སོན་འདི་ཚུ་ཡང་རིན་གོང་སྟོངམ་སྦེ་ང་བཅས་ཀྱིས་ཨ་ནི་སྦེ་བྱིན་ཡི་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་དེ་ལས་དོ་རུང་རུང་ཁོང་ར་ཨ་ནི་ཡོད་པ་ལགས། ཚོད་བསྲེ་ཁོང་ར་གིས་གནམ་མེད་ས་མེད་ཨ་ནི་བཙུགས་འབད་རུང་སྤྲོ་བ་དང་དང་འདོད་ཡོད་མི་འདི་ཚུ་ལུ་ཏེ་ཁོང་ར་སྡེ་ཚན་ནང་མེད་མི་འདི་ཚུ་ལུ་ཡང་ཏེ་ང་བཅས་ཀྱིས་བརྒྱ་ཆ་81་གི་ནང་ན་ལུ་སྦེ་ལགས་ཀོསཊ་ཤེ་རིང་ནང་སྦེ་ཏེ་80་འདི་ང་བཅས་རྒེད་འོག་གིས་སྦེ་དེ་ལས་20་འདི་ཁོང་གིས་སྦེ་སྦེ་ཏེ་ཨ་ནི་བཟུམ་ལ་ལུ་ཨ་ནི་བཟུམ་རང་གི་སྤྲོ་བ་འདུག་པ་ལགས། སྡེ་ཚན་ནང་མ་འཛུལ་བ་ལགས། ཨ་ནི་བཟུམ་ཡང་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་དོ་ལགས། ཏེ་འདི་དང་གཅིག་ཁར་ལུ་ད་ཨ་ནི་བཟུམ་བཀྲམ་སྤེལ་འབད་སྡེ་ཚན་འབད་ཏེ་ཨ་ནི་ག་ཅི་ལོ་སྡེ་ཚན་འདི་ཚུ་བཟོ་སྦེ་ཏེ་ཧེ་མ་བ་ཨ་ནི་མཐུན་རྐྱེན་ཡར་དྲག་བཏང་ནི་གི་དོན་ལུ་ཏེ་ཐབས་ཤེས་ག་ར་ཏེ་ང་བཅས་ཀྱིས་ཟེར་མེན་པར་ང་བཅས་ར་ནཱ་ལས་དོན་ཚོགས་ཆུང་ལགས་རྒེད་འོག་གི་ལས་དོན་ཚོགས་ཆུང་གི་ཁ་ཐུག་ལས་འབད་ཏེ་ང་བཅས་ཀྱིས་མི་སེར་འདི་ཚུ་ལུ་ཨ་ནི་སྦེ་ང་བཅས་ཁ་ཐུག་ལས་ཏེ་ཕྱག་ཨ་ནི་སྦེ་ཞུ་ཡི་ཟེར་ཞུ་དོ་ལགས། ཨ་ནི་ཅིག་སྦེ་བཞག་གེ་ལགས། ལགས། བཀའ་དྲིན་ཆེ་ལགས། དམངས་མི་ནཱ་ནོར་བུ་ལས་ཏེ་ཁྱོད་ར་མར་མི་སྡེ་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་མཛད་ཅི་ག། དེ་གི་ནང་དོན་ཉིད་ལས་ཏེ་ཁག་ཆེ་ཤོས་འདི་ལམ་སྟོན་བཟང་པོ་འདི་ཚུ་ཏེ་རོགས་གཞུང་གིས་བརྩམས་གནང་མི་གི་ལམ་སྟོན་བཟང་པོ་འབད་རུང་འདྲ་ང་བཅས་ར་རྫོང་ཁག་དེ་ལས་ལྷན་ཁག་འདི་ཚུ་ལས་ཏེ་ནད་ཡམས་འདི་ཚུ་གི་སྐབས་ལུ་ཏེ་ལམ་སྟོན་སྒྲིག་གཞི་འདི་ཚུ་གནང་མི་འདི་ཚུ་ནཱ་བུ་གིས་འཐུས་མ་ཤོར་བར་སྦེ་ཏེ་མར་མི་སྡེ་ལུ་ཕནམ་དེ་ལས་ང་བཅས་ར་ད་དཀའ་ངལ་ནད་ཡམས་ཀྱི་དཀའ་ངལ་སེལ་ཐབས་ཀྱི་དོན་ལས་ཏེ་འཆར་གཞི་དང་ལས་སྣ་ཏེ་མང་རབས་ཅིག་མཛད་པའི་གི་ཏེ་ད་ལྟོ་ནཱ་གིས་ཧིང་སངས་ས་སྦེ་ཞུ་གནང་དེས་ཟེར་ཞུ་ནི་ཡ། དེ་གི་ནང་དོན་ཉིད་ལས་ཏེ་ཁག་ཆེ་ཤོས་ཅིག་འདི་ང་བཅས་ར་དཀའ་སྡུག་ཡོད་མི་གི་མི་སེར་འདི་ཚུ་ལུ་ཏེ་ད་ནཱ་བུ་གིས་རྒྱབ་སྐྱོར་ག་དེ་སྦེ་གནང་ཡི་ག། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གནང་མི་འདི་ཚུ་ཏེ་ད་བར་ན་ལས་འཐུས་མ་ཤོར་བར་སྦེ་ཏེ་མར་མི་སེར་རེ་རེ་བཞིན་དུ་ལུ་ཕན་ཐོགས་སྦེ་ཏེ་ནཱ་བུ་གིས་ཕྱག་ཞུ་མི་འདི་ཚུ་ཏེ་དཔེ་བཟང་པོ་ཨིན་པས་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་གཅིག་འདི་ང་བཅས་ར་མཐུན་ཤུགས་ཀྱི་ཁ་ཐུག་ལས་ཏེ་གཞུང་ལུ་དཀའ་ངལ་ཆེ་ཤོས་ཅིག་ཏེ་ང་བཅས་ར་ནད་ཡམས་འདི་ལས་བརྟེན་ཏེ་ཏེ་ད་མར་ས་མཚམས་འདི་ཚུ་སྒོ་བསྡམ་དགོཔ་ཐོན་འབདཝ་ད་ལུ་མཐུན་ཤུགས་ཀྱི་དཀའ་ངལ་བཟའ་འཐུང་གི་དཀའ་ངལ་ཏེ་འདི་ཚུ་སེལ་ནི་གི་ཐབས་ལུ་ཡང་ཏེ་ནཱ་བུ་གིས་ཕྱག་ལཱ་འདི་ཚུ་མཛད་མི་འདི་ཚུ་ཏེ་ཧིང་སངས་ས་སྦེ་ནཱ་ཞུ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་གསལ་བཤད་པ་གསུམ་གྱི་ཁ་ཐུག་ལས་ཏེ་ད་གསུང་མི་འདི་ཚུ་གསུངས་ཚར་ཡི། ད་འདི་གུ་གཞི་བཞག་སྟེ་སྦེ་ཏེ་ང་ར་གི་ཁ་ཐུག་ལས་ཏེ་ང་གིས་ད་ནཱ་གི་ང་བཅས་ར་གཟིགས་མི་འདི་ཚུ་གི་དྲི་བ་འབད་རུང་འདྲ་ཏེ་ང་ར་གིས་ནཱ་ལུ་དུམ་གྲ་ཅིག་ཐོ་བཀོད་འབད་དེ་སྦེ་ཡོད་མི་འདི་ཚུ་ཏེ་ནཱ་ཁ་སྐོང་སྦེ་ཏེ་ཞུ་གེ་ཟེར་ཞུ་ནི་ལགས། ད་དང་པ་དྲི་བ་འདི་ཏེ་ང་བཅས་ར་ཁྲི་འཛིན་དང་ཏེ་ད་ནོར་བུ་དམངས་མི་ལུ་གཅིག་ང་བཅས་ར་ད་ས་གནས་གཞུང་གི་གནས་ཚད་ནང་ལུ་ཏེ་ད་འཆར་གཞི་12་ཀྱི་ཕྱག་ལཱ་མཛདཔ་ད་ལུ་ལགས། ཏེ་ད་ལྟོ་ཚུན་ཚོད་ལོ་ངོ་གཉིས་དང་ཕྱེད་ཀ་དེ་ཅིག་ཡར་སོ་ཡི། ད་ཨ་ནི་བཟུམ་ཅིག་གི་ནང་ལུ་ནད་ཡམས་ཀྱི་དཀའ་ངལ་ཨ་ནི་སྦེ་ཐོན་ཡི། ད་འདི་ཚུ་ཐོན་འབདཝ་ད་ལུ་ཏེ་ད་ནཱ་ལས་ཕར་དཀའ་ངལ་སེལ་ཐབས་ཀྱི་དོན་ལས་དཀའ་ངལ་སེལ་ཐབས་ཀྱི་དོན་ལས་ཏེ་འཆར་གཞི་12་ནང་ལུ་འཆར་གཞི་12་ཀྱི་ལཱ་འདི་ཚུ་འཕྲོ་མཐུད་མཛད་ནི་ནང་ལུ་འགྱུར་བ་འབག་འོང་དགོཔ་བཟུམ་ཅིག་མཇལ་བ་ག་མ་མཇལ་བ། ཏེ་ཕྱག་ལཱ་མཛད་ཐངས་འདི་ད་ཧེ་མ་བཟུམ་སྦེ་ར་མཛད་པ་ཅིན་བཏུབ་ཨིན་ན། ད་ནཱ་ལས་ཕར་ང་བཅས་ཨིང་སྐད་ནང་འབད་བ་ཅིན་རི་པ་རའི་ཡོ་ཊའི་ཟེ་ཤཱན་ཟེར་སླབ་མས། དམིགས་དོན་དང་བསྐྱེད་ཐངས་འདི་ཚུ་འགྱུར་བ། ལཱ་འབད་ཐངས་ཀྱི་འདི་ཚུ་འགྱུར་བ། དུམ་གྲ་རེ་ཏེ་འཆར་དངུལ་མང་སུ་ཅིག་ཏེ་ང་བཅས་ར་ད་ས་གནས་གཞུང་ནང་ལུ་ཡང་བརྒྱ་ཆ་50་དེ་ཅིག་མར་འགྱོ་འབདཝ་ད་ལུ་འདི་ནང་ལུ་ཕྱག་ལཱ་མཛད་ཐངས་ཀྱི་ལས་རིམ་དང་འཆར་གཞི་བརྩམ་ཐངས་དེ་ལས་ཕྱག་ལཱ་མཛད་ཐངས་སི་ཊེ་ཊི་ཇིས་འདི་ཚུ་མེད་པ་ལགས། ཏེ་ཨ་ནི་འདི་ཚུ་བསྒྱུར་བཅོས་གནང་དགོཔ་བཟུམ་སྦེ་མཇལཝ་མས་ག་ལགས། ཨ་ནི་གི་ནང་ལས་དུམ་གྲ་ཅིག་གསུང་གནང་ཚུགས་པ་ཅིན་ད་ང་བཅས་དང་པ་ཁྲི་འཛིན་གྱིས་སྦེ་ལགས། ལགས་སོ་ལགས། ད་འདི་བཟུམ་མའི་གི་དྲི་བ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ད་དུས་ཀྱི་འགྱུར་བ་དང་འཁྲིལ་ཏེ་དུས་འགྱུར་བ་ཟེར་རུང་ཏེ་དུས་འགྱུར་མེན་མས་ཞུ་ནི་ལགས། ད་ང་བཅས་ར་ད་དུས་རབས་21་པའི་གི་གནས་ཚུལ་ནང་ལུ་ཏེ་མི་གི་རེ་བ་དང་རེ་ཆེ་འདི་ཏེ་སྦོམ་སྦེ་ར་སྐྱེ་འབདཝ་ད་ལུ་ཏེ་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་འཆར་གཞི་12་པའི་གི་མ་གཞི་ལམ་སྟོན་འདི་ཚུ་འདི་ཏེ་མ་བཏུབ་བཏུབ་སྦེ་ར་ཏེ་གཞུང་གི་ཁ་ཐུག་ལས་ཧིང་སངས་ས་སྦེ་ར་བརྩམས་ཏེ་གིས་འདུག་ཟེར་ཞུ་ནི་ལགས། ཏེ་ཨིན་རུང་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་ནཱ་རྒེད་འོག་ནང་ལྷོདཔ་ད་ལུ་ཏེ་འདི་གུ་སྦེ་གཞི་བཞག་སྟེ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་དུམ་གྲ་རེ་ཏེ་བྱུངམ་མས་ཟེར་ཞུ་ནི་ལགས། ཏེ་འདི་ནང་དེ་ཉིད་ལས་རྒྱལ་ཁབ་ཀྱི་གནས་སྟངས་དང་ཏེ་གནས་ཚུལ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་འཆར་གཞི་གི་ལཱ་འདི་ཚུ་ཏེ་ཨ་ནེ་སྦེ་འབད་དགོཔ་ འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་འདི་ནང་ལུ་ད་ཅི་ནཱ་གོང་ལས་ར་ཁྱོད་ར་གིས་གསུངས་ཏེ་ཏེ་ང་བཅས་ར་གོ་རིམ་དང་གཙོ་རིམ་ལགས་པྲའི་ཡོ་རི་ཊའིཛ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཏེ་དེ་སྦེ་ཞུ་ནི་ལགས། འདི་ཅོག་འཐདཔ་སྦེ་ང་བཅས་མི་སེར་ལུ་ཡང་ཏེ་དུམ་གྲ་འགན་ཁུར་དང་འགན་འཁྲི་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མི་སེར་འདི་ཚུ་གིས་ཏེ་ཚོར་སྣང་ངེ་དུམ་གྲ་ཅིག་ཏེ་ག་ར་གཞུང་གི་ཁ་ཐུག་ལས་མཛདཔ་ད་ལུ་ཏེ་འགན་ཁུར་དང་འགན་འཁྲི་དུམ་གྲ་མ་གནང་མི་གི་ཏེ་གནས་སྟངས་ངེ་དུམ་གྲ་རེ་ཤར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་སྦེ་མ་གཞི་ད་ལྟོ་ལམ་སྟོན་གནང་མི་འདི་བཏུབ་ནི་འདི་བཏུབ་པས། ཨིན་དེ་འབད་ས་ཅིག་རུང་ཏེ་ཨ་ཙི་རེ་འགྱུར་བ་འབག་འོང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཧེ་མ་དང་ཕྱད་པ་ཅིན་ཏེ་ད་མ་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་འགྱུར་བཅོས་འདི་ལེ་ཤ་ར་འབག་འོང་ཡི་ཟེར་ཞུ་ནི་ལགས། ཏེ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་ཏེ་གནང་ཡི་ཟེར་ཞུ་ནི། ད་འཆར་གཞི་12པའི་གི་མ་དངུལ་འདི་འབད་བ་ཅིན་ཏེ་ང་བཅས་ར་གནང་སྦྱིན་སྦེ་ཏེ་བི་ལོག་གི་རེནཊ་སྦེ་ཏེ་རྒེད་འོག་ནང་ལུ་གནང་འབདཝ་ད་ལུ་ཏེ་ང་བཅས་ར་རྒེད་འོག་ཚོགས་སྡེ་རྐྱབ་པའི་སྐབས་སུ་ལུ་ཏེ་ང་བཅས་ཀྱིས་གོ་རིམ་དང་གཙོ་རིམ་སྒྲིག་སྟེ་གིས་སྦེ་ཁག་ག་ཆེ་མི་འདི་གནས་སྟངས་དང་འཁྲིལ་ཏེ་གིས་འབད་ཚུགས་པའི་གི་ལཱ་འདི་དུས་ཡུན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་གོ་རིམ་དེ་སྦེ་སྒྲིག་ཚུགས་པས་ཟེར་ཞུ་ནི་ལགས། ཏེ་གོ་རིམ་སྒྲིག་རྐྱངམ་ཅིག་གིས་མི་བཏུབ་པས། ཏེ་ལཱ་འབད་བའི་སྐབས་སུ་ལུ་དང་པ་ར་ཁག་ཆེ་ཤོས་འདི་དྭངས་གསལ་ཨིན་མས་ལགས། མ་དངུལ་གྱི་དྭངས་གསལ། ལཱ་གི་དྭངས་གསལ། དེ་ལས་དེ་བཟུམ་སྦེ་ཁེ་ཕན་གྱི་དྭངས་གསལ། ད་ཁེ་ཕན་ཡང་མི་མང་ཉུང་ག་དེམ་ཅིག་ལུ་ཁེ་ཕན་ཆེ་ག་ཟེར། ཏེ་འདི་ཚུ་ཡང་ང་བཅས་ཀྱིས་གོ་རིམ་སྒྲིག་འབད་ཞིནམ་ད་ལུ་ཏེ་འབད་ནི་འདི་ཁག་ཆེ་ཟེར་ཞུ་ནི། ཏེ་འདི་འབད་བའི་སྐབས་སུ་ལུ་ད་ཕྲང་སྟེ་ར་ཞུ་བ་ཅིན་ད་ལྟོ་རྒེད་འོག་གི་གནས་ཚུལ་ནང་ལུ་ཏེ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ལགས། ད་མི་སྟོབས་མེད་པའི་གི་དཀའ་ངལ་ཅིག་འདུག་ཟེར་ཞུ་ནི། ཏེ་དེ་ཏེ་མ་འོངས་པ་ནང་ལུ་ད་མ་དངུལ་གནངམ་ད་ལུ་ཏེ་མི་སྟོབས་དེ་ཏེ་ལེགས་ཤོམ་སྦེ་ར་གནང་འབད་བ་ཅིན་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་གཞུང་གི་ཏེ་རེ་བ་དང་རེ་ཆེ་ད་གཞུང་གི་འཆར་གཞི་དེ་ལས་མི་སེར་གྱི་རེ་བ་དང་རེ་ཆེ་འདི་ཚུ་ཏེ་ལེགས་ཤོམ་སྦེ་ར་འགྲུབ་ཚུགས་ནི་གི་ཏེ་གོ་སྐབས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ད་ལྟོ་ཨ་ནེམ་ཅིག་སྦེ་ཏེ་ཞུ་གེ་ཞུ་ནི་ལགས། ཏེ་མ་གཞི་དེ་གུ་ལས་ར་བསལ་ཏེ་གིས་སྦེ་ཞུ་བ་ཅིན་ཏེ་དུས་ཡུན་ཧ་ལམ་ཅིག་འགོར་ནི་ཨིན་མས། ཏེ་མདོར་བསྡུས་ཏེ་གིས་སྦེ་ཏེ་དེ་སྦེ་ཞུ་གེ་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ང་བཅས་ར་ཕར་དམངས་མི་ལུ་ང་གིས་ད་འཕྲོ་མཐུད་དྲི་བ་འདི་དང་འབྲེལ་ཏེ་སྦེ་ར་ཞུ་བ་ཅིན་ལགས། ཏེ་ང་བཅས་ར་ད་མི་སྡེ་ནང་ལས་ཕར་འགྱོ་སྦེ་བལྟ་བ་ཅིན་ཏེ་ད་རེས་ཀྱི་ནད་ཡམས་ལས་བརྟེན་ཏེ་འབད་རུང་འདྲ། ཏེ་ནཱ་ལས་ནད་ཡམས་ལས་མེན་པར་སྤྱིར་བཏང་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལུ་ཏེ་དཀའ་ངལ་ཆེ་ཤོས་ཅིག་ང་བཅས་ར་ན་གཞོན་འདི་ཚུ་དཔེར་ན་ད་གཡོག་མེད་པ་གི་དཀའ་ངལ་གཡུས་ཁ་ལས་ཕར་ཞུ་སྟེ་ཡོད་མི་འདི་ཚུ། ཏེ་ན་གཞོན་རྐྱངམ་ཅིག་མེན་པར་ང་བཅས་ར་ཨམ་སྲུ་ཏེ་ལ་ལོ་འདི་ཏེ་ད་ད་རེས་ནད་ཡམས་ལས་བརྟེན་ཏེ་སྦེ་གཡོག་བྱང་སྟེ་སྦེ་ཏེ་ཁོང་ར་མར་མི་སྡེ་ནང་ལྷོད་དེ་སྦེ་ཏེ་ད་བཞུགས་མི་འདི་ཚུ་ཡང་འདུག་ལགས། ད་ཨ་ནི་འདི་ཚུ་གི་དོན་ལས་ནཱ་རྒེད་འོག་གི་ད་ང་བཅས་ར་འགོ་ཁྲིདཔ་ཏེ་ད་ནཱ་བུ་འདི་ཚུ་གི་ཁ་ཐུག་ལས་ད་འཆར་གཞི་དང་ལས་རིམ་འདི་ཚུ་ག་དེ་སྦེ་ཡོད་ག། ཁོང་ལུ་ཕན་ཐབས་ཀྱི་དོན་ལས་ཏེ་སྤྱིར་བཏང་ད་ཁོང་ལུ་ཕན་རྐྱངམ་ཅིག་མི་བཏུབ་པས། ཏེ་ང་བཅས་ར་རྒེད་འོག་དང་རྫོང་ཁག་གི་ཏེ་དེ་ལས་གཞུང་གི་ལམ་ལུགས་ཏེ་དེ་ལས་ད་ཕྱག་ལཱ་ལུ་ཕན་དགོ་པས། ཏེ་ཨ་ནི་ཕན་འབདཝ་ད་ཁོང་ལུ་ཕནམ་ད་གཞུང་ལུ་ཕན་མི་གི་ཏེ་ནཱ་བུ་གི་འཆར་གཞི་དང་ལས་རིམ་འདི་ཚུ་ཏེ་ད་གསུང་གྲོས་འདི་ཚུ་གནང་གནངམ་ཡོད་ག་ལགས། ག་དེ་སྦེ་གནང་གནངམ་ཡོད། ད་རེས་ནངས་པ་དཀའ་ངལ་ཨ་ནི་ཐོན་ཞིནམ་ལས་ལགས། ལགས་སོ་ལགས། ད་འཆར་གཞི་དང་ལས་རིམ་ཟེར་ང་བཅས་ཨ་ནི་ག་ཅི་ལོ་མི་ཊིང་ཅིག་རྐྱབ་ད་ལུ་རྐྱབ་ཅི་ལགས། མ་པ་ད་ལྟོ་ནཱ་གི་དྲི་བ་ལུ་འབདཝ་ད་ལུ་ཁོང་ལ་ལུ་ཕར་ད་དཔེ་སྦེ་ཞུ་བ་ཅིན་ལགས། ཁོང་ད་ལྟོ་ལ་ལུ་ཅིག་ལགས་ཕར་ཕྱི་རྒྱལ་ཁབ་ལུ་འགྱོ་སྦེ་ལོག་སྟེ་ལགས། ནད་ཡམས་འདི་བརྟེན་ཏེ་ནཱ་ལྷོད་སྦེ་མང་ཤོས་ཅིག་ཨམ་སྲུ་ཡང་ཡོད། ཕོ་རྒྱས་ཡང་ཡོད། དེ་ལས་ན་གཞོན་འདི་ཚུ་ལུ་ད་འདི་ཚུ་ཡང་ཧ་ལམ་ཡོད་ཟེར་ཞུ་དོ་ལགས། ང་བཅས་ནུབ་བྱང་རྒེད་འོག་ལུ་ད་འདི་ཚུ་གི་དོན་ལུ་ད་ང་བཅས་སོ་ནམ་ང་བཅས་ཀྱི་འབད་ཐབས་འདི་ར་ལགས་མ་དངུལ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ང་བཅས་ཀྱིས་ཁོང་ལུ་ལགས་ཨ་ནེམ་བྱིན་ཐབས་འདི་ང་བཅས་ལུ་ཡང་མིན་འདུག་ཟེར་ཞུ་དོ། འཆར་གཞི་འདི་ག་ཅི་སྨོ་ཟེར་ན་འདི་ནད་ཡམས་འདི་ཚར་གཅིག་ལུ་སྟབས་མ་བདེཝ་ཐོནམ་ལས་བརྟེན་ཏེ་ཧེ་མ་འཆར་གཞི་ག་ནི་ཡང་མ་བཟོ་ལོ། ད་ཨེཌ་ཧོག་ནང་ཨ་ནི་སྦེ་འགྱོ་མི་འདི་སྦེ་འབདཝ་ད་ལུ་ཏེ་ཉམས་མྱོང་ང་བཅས་གུ་འབདཝ་ད་ལུ་ཁོང་ཨ་ནི་སྦེ་འོང་མི་འདི་ཚུ་ལུ་ཏེ་མ་པ་ང་བཅས་ར་གི་རྒེད་འོག་དང་སྤྱི་འོག་གི་ཁ་ཐུག་ལས་སྦེ་ཁོང་ཆ་ཁྱབ་ལུ་གཡོག་འདི་ང་བཅས་ཀྱིས་ཨ་ནི་སྦེ་སྨོ་ལགས་སྤྲོད་མི་ཚུགས་པས་ཟེར་ཏེ་སྦྱོང་བརྡར་རེ་ཆེ་འདི་ཚུ་གཡོག་འདི་ང་བཅས་ཀྱིས་ད་ང་བཅས་ལག་པར་དབང་ཟེར་མིན་འདུག་པ་ལགས། ད་ང་བཅས་ཀྱིས་སྤྲོད་མི་ཚུགས་པས། ཏེ་ཁྱོད་ར་འདི་ཚུ་གིས་སྦེ་སྡེ་ཚན་རེ་བཟོ་སྦེ་འདི་ལགས། སྡེ་ཚན་ཚོད་བསྲེ་ད་ཚོད་བསྲེ་སྨོ་ལགས། ཚོད་བསྲེ་གི་འབད་རུང་འདྲ། གོ་ནོར་གྱི་རིགས་འབད་རུང་འདྲ། ཨ་ནི་བཟུམ་གྱི་བཟོ་བ་ཅིན་ཏེ་ང་བཅས་རྒེད་འོག་གི་ཁ་ཐུག་ལས་ཅ་ཆས་འདི་ཚུ་ར་ཨ་ནི་ཊེཀ་ཊི་ཀལ་འབད་རུང་འདྲ། ཏེ་ཆ་འདི་ཚུ་ར་སྦྱོང་བརྡར་དགོ་རུང་ཡང་ང་བཅས་ཀྱིས་གཞུང་ལུ་སྙན་ཕུལ་ཞུ་སྦེ་ཨ་ནི་སྦེ་འབད་གེ་ཟེར་ཏེ་ཨ་ནི་སྦེ་འབད་ཨ་ནི་སྦེ་འབད་དོ་ལགས། ང་ཐབས་ལམ་ཨ་ནི་སྦེ་འབདཝ་ད་ལུ་ཏེ་རོགས་རེ་རེ་གཉིས་གཉིས་ལགས་གིས་འདི་ཁོང་གི་སྡེ་ཚན་བཟོ་སྟེ་ཡང་ཡོད་ཟེར་ཞུ་དོ་ལགས། ན་གཞོན་འདི་ཚུ་ཏེ་རེ་རེ་གཉིས་གཉིས་རོགས་མ་པ་ལས་ར་སྤྲོ་བ་མེད་པས། ཏེ་ང་བཅས་རྒེད་འོག་ཁ་ཐུག་ལས་ཧེ་མ་ལས་ཙམ་ཙམ་མེད་ནི་དེ་གིས་ཏེ་ཏི་རུ་ནེ་སྦེ་ར་འདི་འཕྲོ་ལས་ཁྱོད་ཨ་ནི་སྦེ་འབད་ད་ཟེར་སླབ་ད་རོགས་སྨོ་ལགས། ཨེ་པུ་རུ་ཝལ་ལོ་ཨ་ནི་བཟུམ་འབདཝ་ད་ལུ་ཏེ་སྟབས་མ་བདེཝ་ཡོད་པ་ལས་བརྟེན་ཏེ་ཏེ་ང་བཅས་ལུ་ཏི་རུ་འབོར་ཏི་རུ་འདི་ཨ་ནི་སྦེ་བྱིན་ནི་མེད་པ་ལས་བརྟེན་ཏེ་ཊེཀ་ནི་ཀལ་འབདཝ་ད་ལུ་སྤྲོ་བ་ཡང་མི་སྐྱེ་བས་ཟེར་ཞུ་དོ་ལགས། ཏེ་ཨིན་དེ་ར་འབད་རུང་ད་མ་འོངས་པ་ལུ་ལགས་གལ་སྲིད་ག་དེམ་ཅིག་སྦེ་ད་ཨ་ནི་བཟུམ་འབད་བ་ཅིན་ཏེ་ང་བཅས་ལུ་ཡོན་ཏན་ཅིག་ད་ལྟོ་ནད་ཡམས་ཀོ་ཝིཌ་19གིས་སྦེ་ཏེ་རང་ལུ་ཡོན་ཏན་ཅིག་ཐོན་པ་ལས་བརྟེན་ཏེ་ཡོན་ཏན་བཟུམ་ཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་འཆར་གཞི་ནང་ལུ་བཙུགས་སྦེ་ཏེ་ད་ག་དེ་སྦེ་འབད་ནི་ཨིན་ན་ཏེ་ང་བཅས་ག་ར་བསྟུན་གྲོས་རྐྱབ་སྦེ་ཏེ་ཨ་ནི་འཆར་གཞི་ནང་བཙུགས་ཏེ་ཨ་ནི་འབད་ནི་ཨིན་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་ཀྱིས་ཅིག་ད་སློབ་དཔོན་ཕུརཔ་རྡོ་རྗེ་ལུ་ལགས། ཏེ་ད་ང་བཅས་སློབ་དཔོན་ཕུརཔ་རྡོ་རྗེ་གི་ཁ་ཐུག་ལས་ཏེ་ད་ཧིང་སངས་ས་སྦེ་གསུངས་གནང་ཡི། ཏེ་ང་གིས་ད་འཕྲོ་མཐུད་སྦེ་དོགས་པ་བཟུམ་ཅིག་སྦེ་སེལ་ཞུ་བ་ཅིན་ལགས། སློབ་དཔོན་ཕུརཔ་རྡོ་རྗེ་གསན་ཚུགས་པས་ག་ལགས། གོ་ཡི་གོ་ཡི་ལགས། གོ་ཡི་ལགས། གོ་ཡི། ལགས་ལགས། ད་ང་རའི་གི་དྲི་བ་འདི་ཟེར་རུང་ཏེ་ང་བཅས་ར་གི་ནཱ་ཨ་ནི་ཁ་གསལ་སྦེ་གནང་དགོ་མི་འདི་ད་ང་བཅས་ར་གི་ནད་ཡམས་འདི་ཏེ་ད་ཅི་ད་ནཱ་སློབ་དཔོན་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ག་དེམ་ཅིག་ཚུན་ཚོད་སྡོད་འོང་ག་ག་དེ་སྦེ་འགྱོ་འོང་ག་ང་བཅས་ཀྱིས་མི་ཤེས་པས། ཏེ་ད་ནཱ་ལས་ཕར་ས་གནས་གཞུང་གི་བཙག་འཐུ་གི་འགོ་འདྲེན་ཡང་ཏེ་ད་དུས་ཚོད་ཧ་ལམ་ཅིག་རན་ཅི། ཏེ་ཨ་ནི་རན་འབདཝ་ད་ལུ་ད་ཁག་ཆེ་ཤོས་འདི་ང་བཅས་ར་བཙག་འཐུ་གི་ལས་རིམ་ནང་ལུ་ཏེ་མི་སེར་གྱི་འབྲེལ་གཏོགས་འདི་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་མི་སེར་འབྲེལ་གཏོགས་འབད་དགོཔ་འདི་ཁག་ཆེ་ལགས། ང་བཅས་ར་གོ་བ་བརྡ་སྤྲོད་ལས་འགོ་བཙུགས་ཏེ་སྦེ་མཐའ་མཇུག་ལུ་ང་བཅས་ཀྱི་བཙག་འཐུ་གྲུབ་གྲུབ་ཀྱི་བར་ན་ལུ་ཏེ་ང་བཅས་ཀྱི་མི་སེར་གྱི་འབྲེལ་གཏོགས་འདི་ཁག་ཆེ། ཏེ་ད་ད་རེས་ང་བཅས་ར་གི་ནད་ཡམས་འདི་བརྟེན་ཏེ་སྦེ་མི་དཔུང་འཛོམས་ལུ་དཀའ་ངལ། ཏེ་ཨ་ནི་སྦེ་འབདཝ་ད་ལུ་ནཱ་བུ་གིས་ད་ནཱ་ལས་ཕར་མི་འདི་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་དང་ཏེ་དེ་ལས་ཤུལ་མ་ང་བཅས་ར་ག་དེམ་ཅིག་སྦེ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ས་གནས་གཞུང་གི་བཙག་འཐུ་འདི་འགོ་འདྲེན་འཐབ་དགོ་པ་ཅིན་ཏེ་ད་སི་ཊེ་ཊི་ཇི་འབད་རུང་འདྲ་ནཱ་གི་ཕྱག་ལཱ་མཛད་ཐངས་ཀྱི་ནང་ལུ་བསྒྱུར་བཅོས་དུམ་གྲ་རེ་འབག་ག་དེ་སྦེ་ཡོད་ག། ཏེ་ད་གོ་བ་བརྡ་སྤྲོད་སྤེལ་ནི་ལུ་ཏེ་ང་བཅས་ར་གི་ལམ་ལུགས་གསརཔ་འདི་ཚུ་གནས་སྐབས་གསརཔ་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག། ཏེ་ཨ་ནི་ཅིག་ད་ཧིང་སངས་ས་སྦེ་གསུང་གནང་ཚུགས་པ་ཅིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ང་བཅས་ར་ད་ཅི་ང་མདོར་བསྡུས་ཅིག་ཞུ་ཡི་ལགས། མ་པ་ཞུ་ནི་འདི་འདི། ཏེ་ང་བཅས་ཁ་ཙ་ཁ་ཉིནམ་བུམ་ཐང་གི་འདི་གུ་ལུ་གཞི་བཞག་སྟེ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ད་ནཱ་ལས་ཕར་ཐབས་ལམ་འདི་མང་ཤོས་ཅིག་ང་བཅས་ཀྱིས་ད་ད་རེས་ནངས་པ་ལུ་ང་བཅས་ར་ཕྲང་སྟེ་ར་ཞུ་དགོ་པས། ང་བཅས་ར་གིས་སླབ་ད་འབདཝ་འདི་ཏེ་ང་བཅས་ར་མི་སྡེ་བརྡ་བརྒྱུད་བཟུམ་ཅིག་ནཱ་ལས་ཕར་ཏེ་ང་བཅས་ར་ད་རེས་ནངས་པ་འབྲུག་རྒྱང་བསྒྲགས་ལས་ཁུངས་ནཱ་ལས་ཕར་བཟུམ་ཅིག་ནཱ་ལས་ཕར་ལུ་ཏེ་ང་བཅས་ཀྱིས་དུས་མཐུན་གྱི་ཏེ་ང་བཅས་ར་གློག་བརྙན་ཐུང་ཀུ་རེ་བཟོ། མི་སེར་ལུ་གོ་བ་བརྡ་སྤྲོད་འདི་ཚུ་ད་རེས་ནངས་པ་ང་བཅས་ར་ལེ་ཤ་འདུག། ཏེ་ང་བཅས་ཨ་ནི་བཟུམ་འདི་གུ་མང་ཤོས་ཅིག་ཏེ་གཙོ་བོ་བཏོན་ནི་བཟུམ་གཙོ་བོ་བཏོན་ནི་སྦེ་ཏེ་འཆར་གཞི་བརྩམས་དོ་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ནངས་པ་ང་བཅས་ར་འགྲུལ་འཕྲིན་མོ་བཱའིལ་འདི་མ་འབག་མི་ཏེ་ཐ་ན་ཨ་ལུ་བུ་ཚུ་ཅིག་མིན་འདུག། ཏེ་ཨ་ལུ་ཆུང་ཀུ་འདི་ཚུ་གིས་འབག་སྟེ་འདུག། མི་རྒན་ཤོས་འདི་ཚུ་གིས་འབག་སྟེ་འདུག། ད་རྒན་ཤོས་རྒན་ཤོས་འདི་ཚུ་གིས་ད་རེས་ནངས་པ་གི་མཐུན་རྐྱེན་ཡོད་མི་འདི་ཚུ་གནམ་མེད་ས་མེད་ཅིག་ལག་ལེན་མི་འཐབ་པས། ཏེ་ཨ་ནི་འབད་ཞིནམ་ལས་ང་བཅས་མང་ཤོས་ཅིག་ར་ང་བཅས་ཀྱིས་ཏེ་ག་ར་ད་ང་བཅས་ར་རོགས་ཕྱི་གླིང་པའི་ཁ་ནང་འབད་བ་ཅིན་ཏེ་ཨོ་ཌིའོ་བི་ཞུ་ཨལ་ཟེར་སྨོ་ལགས། ཏེ་ཞབས་ཁྲ་བཟུམ་ལ་ལུ་ཅིག་ང་བཅས་ར་རྒན་ཤོས་འདི་ཚུ་འབདན་ཞབས་ཁྲ་གི་ཐོག་ལུ་སྦེ་ཏེ་ཞབས་ཁྲ་བཟུམ་ཨ་ནི་བཟུམ་ནང་ལས་ཕར་སྦེ་ང་བཅས་ཀྱིས་བསྒྱུར་བཅོས་འབད་དེ་སྦེ་ཏེ་མང་ཤོས་ཅིག་ཨ་ནི་འབད་ནི་འབད་དོ་ཞུ་ནི་སྦེ་ཨིན་ལགས། ཏེ་དེ་ལས་དེ་བཟུམ་སྦེ་ཏེ་ང་བཅས་ར་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་ད་དུམ་གྲ་ཅིག་ཏེ་ད་རྒྱལ་ཁམས་ལུ་དུམ་གྲ་ཅིག་འདི་སྐུ་འབྱུང་འདི་ཨ་ཙི་ཙི་ཡར་སེང་འགྱོ་འོང་ག་མི་ཤེས་ལགས། ལ་ལུ་ང་བཅས་བཙག་འཐུ་འདི་ངེས་པར་འཐབ་དགོ་པ་ཅིན་ག་ཅི་སྨོ་ཟེར་བ་ཅིན་དུས་ཚོད་དང་འཁྲིལ་ཏེ་སྦེ་ཏེ་ཨ་ཙི་ཙི་མི་འདི་ཚུ་འདི་ནང་ལུ་བཅའ་མར་གཏོགས་མི་འབད་ཞུ་རུང་ཏེ་ང་བཅས་ར་བཙག་འཐུ་གི་བྱ་སྒོའི་རིམ་པ་ལག་ལེན་འཐབ་མི་འདི་ཚུ་འབད་ཞུ་རུང་ཨ་ཙི་ཙི་མང་སུ་ཅིག་སྦེ་དེ་སྒང་ལས་ང་བཅས་ཀྱི་ཚོགས་རྒྱན་ཁང་མི་འབད་རུང་ཏེ་ཨ་རྟག་གཅིག་འབད་ས་ལུ་ད་གཉིས་དེ་ཅིག་བཟོ་དགོཔ་འོང་ལགས། མི་ཉུང་སུ་ཉུང་སུ་སྦེ་དཔུང་འཛོམས་འབད་ནི་འདི་གིས་ལགས། ཏེ་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱི་གཞུང་གི་ཏེ་བང་མཛོད་ནང་འདི་ཐོ་དུམ་གྲ་ཅིག་ཕོག་འོང་ལགས། ཏེ་ཨིན་རུང་ཏེ་ང་བཅས་ཀྱི་ལཱ་འདི་ཚུ་འཐུས་ཤོར་མེད་པར་ཏེ་མི་སེར་གྱིས་བློ་གཏད་ཚུགས་པར་ཏེ་མི་སེར་ལུ་ཏེ་ད་རེས་ནངས་པ་ནད་ཡམས་ཨ་ནེམ་ཅིག་ཐོབ་ད་ལུ་འདི་ནང་ལུ་ཏེ་དེ་ལས་བཀག་འཛིན་འབད་ཚུགསཔ་ཅིག་སྦེ་ཏེ་ལག་ལེན་འཐབ་ནི་འབད་དོ་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ང་བཅས་ག་དེ་དྲག་དྲག་མང་ཤོས་ཅིག་ང་བཅས་བརྡ་བརྒྱུད་འདི་ཚུ་ནང་ལས་ཕར་གློག་བརྙན་གྱི་ཐོག་ལུ་གསུང་གི་ཐོག་ལུ་དགོད་བྲ་གི་ཐོག་ལུ་ཏེ་ཐ་ན་ང་བཅས་ར་འཁྲབ་རྩེད་ཏེ་དགོད་བྲ་ཆེ་ཏོག་ཏོ་འཁྲབ་རྩེད་མི་གིས་དགའ་མི་འདི་ཚུ་ཏེ་ལེགས་མི་ཚུ་འདི་ཨིན་ཟེར་རུང་སྦེ་ང་བཅས་ཀྱིས་ཏེ་ང་བཅས་ཀྱི་བི་ཌི་ཡོ་ད་ང་བཅས་ར་གློག་བརྙན་དུས་ཐུང་གི་གློག་བརྙན་རེ་བཟོ་སྟེ་སྦེ་ཏེ་མང་ཤོས་ཅིག་ཨ་ནེ་སྦེ་ར་འབད་ནི་འབད་དོ་ཞུ་ནི་སྦེ། ཏེ་མ་གཞི་ང་བཅས་ཀྱིས་མི་སེར་བཀུག་སྟེ་སྦེ་ཏེ་ཆུ་ཚོད་ཆུ་ཚོད་སྦེ་ང་བཅས་ཀྱིས་འདི་ནང་ལུ་བསླབ་བྱ་བྱིན་འབད་ཐངས་བཅའ་ཐངས་བྱིན་མི་འདི་དུས་ཐུང་གི་གློག་བརྙན་ཆུང་ཀུ་ཅིག་བཟོ་སྦེ་ཏེ་དགོད་བྲ་དང་བཅས་པ་བཏང་ད་པ་ཅིན་ང་བཅས་མི་སེར་ཚུ་གི་སེམས་ཁར་ཨ་ནི་མངམ་ཅིག་བཞག་ཚུགས་པས་ཟེར། ཏེ་ང་བཅས་ཨ་ནི་ཡོདཔ་ཅིག་ཧ་ལམ་ཅིག་ཞིབ་འཚོལ་ལས་འབད་ད་ཡི་ལགས། ཏེ་དེ་དང་འདྲཝ་སྦེ་ང་བཅས་ཀྱི་མི་སེར་གྱི་གོ་བརྡ་འདི་ཏེ་ཡང་ཅིན་ཡིག་ཐོག་ལུ་སྦེ་ང་བཅས་ར་ད་རེས་ནངས་པ་རུང་རྒྱལ་སྤྱི་གི་ཁ་གིས་སླབ་ཚུལ་ལུ་འབད་བ་ཅིན་པེམ་ཕི་ལེཊ་ཟེར་སླབ་མི་ང་བཅས་ར་ཨ་ནི་ཡིག་ཤོག་འདི་ཚུ་བཟོ་སྟེ་སྦེ་ཏེ་དེ་བཟུམ་སྦེ་ང་བཅས་ར་པར་འདི་ཚུ་འདྲཝ་མ་འདྲཝ་རྣམ་པ་སྣ་ཚོགས་འདི་ཚུ་བཟོ་སྟེ་སྦེ་ཏེ་མི་སེར་ལུ་བཀྲམ་སྤེལ་འབད་དེ་སྦེ་ཏེ་ཨ་ནི་བཟུམ་སྦེ་གོ་བ་སྤྲོད་ནི་གི་ཏེ་ཐབས་ལམ་སྟོན་དོ་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ངེས་གཏན་ང་བཅས་ཀྱིས་དེ་གུ་ཨ་ནི་གུ་འབད་ནི་ཟེར་ང་བཅས་ཀྱིས་ཐག་མ་བཅད། ཐག་མ་བཅད་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཅི་ལས་ཞུ་ཡི། ང་གིས་ཞུ་མི་དགོ། ང་བཅས་ར་ག་ར་གིས་མཁྱེན། ད་ལྟོ་གནམ་ཁའི་མོ་འདི་ས་ཁ་ལས་མས། ལམ་འདི་ག་དེམ་ཅིག་ར་འགྱོ་ཚུགས་ག་ཟེར། ག་དེམ་ཅིག་སྦེ་ལམ་འདི་ཨ་ནེ་ཅིག་སྦེ་ར་སྡོད་པའི་དེམ་ཅིག་ནང་ལག་ལེན་འཐབ་དགོ་པ་ཅིན་ང་བཅས་ཁ་ཐུག་ལས་འཐུས་ཤོར་མེདཔ་ཅིག་འབད་དགོ་ཟེར་ང་བཅས་ར་གིས་ཏེ་ལཱ་འདི་ཚུ་འབད་དོ་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་མི་སེར་འདི་ཚུ་ལུ་ར་ཨིན་ཞུ་རུང་ཏེ་ང་བཅས་གོ་བརྡ་འདི་ཚུ་མང་ཤོས་ཅིག་ར་རྒྱང་བསྒྲགས་ཀྱིས་ཏེ་ད་རེས་ང་བཅས་ར་ཨ་ནི་བཟུམ་སྦེ་འབད་དོ་བཟུམ་སྦེ་ཏེ་ལ་ལུ་ཅིག་ཨ་ནི་བཟུམ་སྦེ་ཏེ་ལག་ལེན་འཐབ་དགོ་པའི་དགོས་མཁོ་གུ་ལྷོད་འོང་ཟེར། ཏེ་ཨ་ནི་བཟུམ་ལག་ལེན་འཐབ་ག་ར་འབད་ག་ལས་ཏེ་རྒྱལ་ཁབ་ཀྱི་བང་མཛོད་ལུ་འདི་དུམ་གྲ་ཅིག་ཏེ་མཐོང་། དེ་འབདཝ་ད་ལུ་ང་བཅས་ར་ད་རུང་ཏེ་མངའ་བདག་རིན་པོ་ཆེ་གི་ཐུགས་བཞེད་གཞུང་གི་ཕྱག་ལཱ་འབད་རུང་ག་ཅི་ར་འབད་རུང་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ནད་གཞི་འདི་རྒྱལ་སྤྱི་གི་ནད་གཞི་མས། ང་བཅས་ཨ་ཙི་དཀའ་ཡང་མི་སོང་། དེ་འབདཝ་ད་ང་བཅས་ཀྱི་འབྲུག་པའི་མི་སེར་ཚུ་གི་སྲོག་ལུ་ཐོ་མ་ཕོགཔ་ཅིག་ཟེར་ཐུགས་བཞེད་ར་ཨ་ནི་མས། ཏེ་ང་བཅས་ཀྱིས་ཏེ་དུམ་གྲ་ཅིག་ཟད་འགྲོ་ཐེབས་ཅིག་བཏང་ད་རུང་མི་སེར་ལུ་ཏེ་ནད་གཞི་ནད་ཡམས་འདི་ལས་ཏེ་འབད་བརྩོན་འབད་ཐབས་ཅིག་སྦེ་ཏེ་ང་བཅས་ཨ་ནི་སྦེ་ཕྱག་ཞུ་དོ་ཞུ་ནི་སྦེ། ད་ཨ་ནི་འབད་ཞིནམ་ལས་ད་ལྟོ་ང་བཅས་ཐད་ཀར་ཐག་བཅད་དེ་ལག་ལེན་ཨ་ནི་འཐབ་ནི་ཟེར་མ་སླབ་མ་འབད། དེ་འབདཝ་ད་ང་བཅས་རའི་ཁ་ཐུག་ལས་ནང་སྲིད་སྐོར་ལས་སྦེ་ཡོདཔ་ཅིག་ཧ་ལམ་གྲ་སྒྲིག་ཚར་ཅིག་སྦེ་ཡོད་ཟེར། ཏེ་གྲ་སྒྲིག་འདི་གི་མོ་བཏབ་འདི་ང་བཅས་ཀྱིས་ནམ་འབད་ད་ཡི་ཟེར་བ་ཅིན་ཏེ་ད་མདང་ཞག་ཕར་བུམ་ཐང་ལུ་ཏེ་ཁ་ཙ་ཁ་ཉིནམ་ཅིག་ཁར་ཨིན་ལགས། ཏེ་གནམ་མེད་ས་མེད་དུས་ཡུན་མ་འགྱོ། ད་ལྟོ་བཟུམ་ཅིག་ཁ་ཙ་ཁ་ཉིནམ་ཨིན་ཟླ་11པའི་གི་ཏ་རིག་19ལུ་ང་བཅས་ཀྱིས་ཨ་ནི་འཐབ་ཅི་ཞུ་ནི་སྦེ་ཨིན་ལགས། ཏེ་དེ་ལས་ཕར་ལས་ཏེ་ཉམས་མྱོང་བརྗེ་སོར་ནང་ལས་ཨ་ནི་འབད་བ་ཅིན་དྲག་ནི་མས། ཨ་ནི་འབད་བ་ཅིན་ཨ་ཙི་ཅིག་ཨ་ནི་སྦེ་འདུག་ཟེར་མི་འདི་ཚུ་ག་ར་ཕར་ལས་ཏེ་མི་སེར་དང་བཅའ་མར་གཏོགས་མི་ཚུ་ལས་གྲོས་བསྟུན་འབད་ཞིནམ་ལས་ཏེ་ང་བཅས་ནཱ་འབག་འོང་སྟེ་སྦེ་ད་འདི་ནང་ལས་ཕར་ང་བཅས་ལུ་ནངས་པ་གནངས་ཚེ་ལག་ལེན་འཐབ་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ན་ཚུ་འབད། ཏེ་བརྡ་བརྒྱུད་ཀྱི་ཐོག་ལུ་མང་ཤོས་ཅིག་འབད་ནི་འདི་ཚུ་ང་བཅས་གྲ་སྒྲིག་ཧ་ལམ་གྲ་སྒྲིག་འབད་དོ་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་གིས་ཧིང་སངས་ས་སྦེ་ཏེ་ནཱ་ལས་ཕར་གྱི་ལམ་སྟོན་འདི་ཚུ་ཏེ་ད་ག་དེ་སྦེ་ཡོདཔ་ཨིན་ན་ཕྱག་ལཱ་མཛད་ནི་གི་དམིགས་དོན་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧིང་སངས་ས་སྦེ་གསུངས་གནང་མི་འདི་ལུ་ལགས། ད་ཅི་ང་རའི་ཁ་ཐུག་ལས་ད་རུང་ད་ནཱ་གིས་ད་ང་བཅས་ར་ནཱ་ལུ་ལྷོད་མི་གི་དྲི་བ་འདི་ཚུ་ཨིན་པས་ལགས། ཏེ་ང་བཅས་ར་ད་ཅི་ད་ཁྲི་འཛིན་གྱིས་ཏེ་སྤ་རོ་གི་ཁྲི་འཛིན་གྱིས་ད་ཞུ་གནང་དོ་བཟུམ་སྦེ་ཏེ་ལྷན་ཁག་10དང་ལས་སྡེ་ལས་འཛིན་འདི་ཚུ་གིས་འཆར་གཞི་ག་ཅི་ར་བརྩམས་ཏེ་ར་འབད་རུང་མཐའ་མཇུག་ལུ་ཏེ་ད་ཕྱག་ལཱ་མཛད་ས་འདི་ཏེ་ང་བཅས་ར་མར་ས་གནས་གཞུང་ནང་ལུ་ཏེ་ད་ལྷོད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་མི་སྟོབས་ཀྱི་དཀའ་ངལ་དེ་ལས་འདི་བཟུམ་སྦེ་ང་བཅས་ར་མ་དངུལ་གྱི་དཀའ་ངལ་ལས་ཏེ་དུམ་གྲ་རེ་འབྱུང་སྲིད་པས་ཟེར། ཨིན་རུང་ཏེ་ད་ང་བཅས་ར་ད་ལྟོ་གི་ནད་ཡམས་འདི་ཚུ་ནད་ཡམས་འདི་ཐོན་ཞིནམ་ལས་ཀྱི་ད་ལྟོ་ཚུན་ཚོད་ཀྱི་བར་ན་བལྟ་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ག་ར་གི་སྤྱི་མཐུན་གྱི་བཀའ་དྲིན་ལས་བརྟེན་ཏེ་སྦེ་ཏེ་ག་ར་གིས་རྩ་འགེངས་འབདཝ་ལས་བརྟེན་ཏེ་སྦེ་ཏེ་ད་ལྟོ་འཐུས་སྦོམ་སྦེ་འདི་མ་ཤོར། ཏེ་ད་ནཱ་ལས་ཕར་ཡང་ཏེ་གདོང་ལེན་འདི་ཚུ་འཕྲོ་མཐུད་དེ་ར་བྱུང་པ་ཅིན་ཏེ་ད་ང་བཅས་ར་རྫོང་ཁག་དང་རྒེད་འོག་གི་གནས་ཚད་ནང་འབད་རུང་ཏེ་ལཱ་འབད་ཐངས་ཀྱི་ལམ་ལུགས་འདི་ཚུ་དུམ་གྲ་རེ་འགྱུར་བ་ཐོནམ་མས་ཟེར་ཞུ་ནི་ལགས། དཔེར་ན་ང་བཅས་ར་ད་ལྟོ་གི་བཟུམ་སྦེ་ང་བཅས་ར་འཕྲུལ་རིག་གི་ཐོག་ལས་སྦེ་ཏེ་ཞལ་འཛོམས་འདི་ཚུ་ཧེ་མ་འབད་བ་ཅིན་ཏེ་ཨིན་ཅི་མིན་ཅི་ང་བཅས་ར་མི་འཛོམས་ཏེ་སྦེ་དཔུང་འཛོམས་མ་འབད་ཚུན་ཚོད་ཏེ་མི་ཊིང་རྐྱབ་པའི་གི་སྲོལ་མེད་ལགས། ཏེ་ད་ད་རེས་བཟུམ་ཅིག་ནང་བལྟ་བ་ཅིན་ཏེ་ང་བཅས་ར་གི་ཨ་ནི་བཟུམ་གྱི་ཏེ་གློག་རིག་གི་ཐོག་ལས་སྦེ་ཏེ་ང་བཅས་ར་ཞལ་འཛོམས་འདི་ཚུ་ཚོགས་ནི་ཕྱག་ལཱ་འདི་ཚུ་མཛདཔ་ད་ཡང་ཏེ་ཞལ་འཛོམས་འདི་ཚུ་གི་ཁོངས་ལས་ཏེ་ང་བཅས་ར་རྫོང་ཁག་དང་ཏེ་རྒེད་འོག་གི་གནས་ཚད་ནང་ང་བཅས་ཀྱི་རྫོང་ཁག་མང་ཤོས་ཅིག་ནང་ར་རྫོང་ཁག་ཚོགས་འདུ་གི་འབད་རུང་འདྲ་ང་བཅས་ར་རྫོང་ཁག་བདག་སྐྱོང་རྒེད་འོག་བདག་སྐྱོང་འདི་ཚུ་གིས་སྦེ་ཕྱག་ལཱ་མང་ཤོས་ཅིག་ཏེ་ཨ་ནི་བཟུམ་ནང་ལུ་མཛད་དེ། ད་འདི་ཚུ་ང་བཅས་ར་ཁྲི་འཛིན་གྱི་ཉམས་མྱོང་གི་ཐོག་ལས་འབད་བ་ཅིན་ཏེ་ད་ནཱ་ལས་ཕར་ད་ང་བཅས་ར་ཨིང་སྐད་ནང་འབད་བ་ཅིན་ནིའུ་ནོརམ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཚུ་ནཱ་ལས་ཕར་ག་ཅི་བཟུམ་ཅིག་ལུ་འགྱོ་ནི་བཟུམ་ཅིག་མཐོངམ་མས་ལགས། ནཱ་བུ་གི་རྫོང་ཁག་གི་གནས་ཚད་ནང་རྒེད་འོག་གི་གནས་ཚད་ནང་སྤྱིར་བཏང་མར་ང་བཅས་ར་སྤྱི་འོག་གི་གནས་ཚད་ནང་འབད་དེ་འབད་རུང་འགྱུར་བ་ལཱ་འབད་ཐངས་ཀྱི་ལམ་ལུགས་འདི་ཚུ་དུམ་གྲ་ཅིག་འགྱུར་བ་འགྱོ་ནི་བཟུམ་མཐོངམ་མས་ག་ལགས། ཏེ་ད་ང་བཅས་ས་གནས་གཞུང་ནང་ར་འགྱུར་བ་འགྱོ་བ་ཅིན་ཏེ་ང་བཅས་ལྟེ་བ་ལུ་འདི་ཏེ་རང་བཞིན་གྱིས་ར་འགྱུར་བ་འགྱོ་འོང་ཟེར་མནོཝ་མས་ལགས། ཨ་ནི་ས་གནས་གཞུང་གི་ནང་ལུ་ལཱ་འབད་ཐངས་ཀྱི་ལམ་ལུགས་རིག་རྩལ་གྱི་གློག་རིག་གསརཔ་གནས་སྐབས་གསརཔ་གི་ཐོག་ལས་སྦེ་ཕྱག་ལཱ་མཛད་ནི་གི་ལམ་ལུགས་འདི་ཚུ་ག་དེ་སྦེ་མཇལ་ཡི་ལགས། ཨ་ནི་གི་དུས་ཚོད་ནང་ལུ་ལགས། ད་རེས་ཀྱི་དུས་ཚོད་སྐབས་ལུ་ལགས། ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ཨིན་པས་ལགས། ད་ང་བཅས་ར་གི་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ང་བཅས་གསོ་བའི་ལྷན་ཁག་གི་སྒྲིག་གཞི་དང་ལམ་སྟོན་དང་འཁྲིལཝ་ད་ལུ་ཏེ་ང་བཅས་ར་ཧེ་མ་ལས་འབད་མ་མྱོང་མི་གི་ ཏེ་ལཱ་ལེ་ཤ་ར་འབད་དགོཔ་ཐོནམ་མས་ཟེར་ཞུ་ནི་ལགས། ཏེ་འདི་ནང་དེ་ཉིད་ལས་ཏེ་ད་ཕྲང་སྟེ་ར་ཞུ་དགོ་པས། གཡུས་སྒོ་ནང་ལུ་མ་གཞི་འདི་ནཱ་སྤ་རོ་རྫོང་ཁག་གི་གནས་སྟངས་ལུ་བལྟ་བ་ཅིན་ཏེ་རྒྱལ་ཁབ་རྫོང་ཁག་ཏེ་ཡར་རྒྱས་གོང་འཕེལ་འགྱོ་འགྱོ་གི་རྫོང་ཁག་ཅིག་ཨིན་ཟེར་ཞུ་ནི། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་གི་ནཱ་རྫོང་ཁག་ནང་ལུ་ཡང་ཏེ་མཐའ་ཟུར་གྱི་མི་ཡོད་ཟེར་ཞུ་ནི་ལགས། ཏེ་འདི་ཚུ་དང་གཅིག་ཁར་ད་རེས་ཞལ་འཛོམས་ཅིག་འབད་རུང་གློག་རིག་གི་ཐོག་ལས་རྐྱབ་ཨ་ནི་བཟུམ་འབདཝ་ད་ལུ་ཏེ་དཀའ་ངལ་འདི་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་མི་སེར་འདི་ཚུ་ཏེ་འདི་ཚུ་སྔོན་མ་ལས་ལག་ལེན་འཐབ་འཐབ་མི་འབདཝ་ད་ལུ་དང་པ་ང་བཅས་ར་གི་མཉམ་རུབ་འགོ་ཁྲིདཔ་འདི་ཚུ་ནང་ལུ་ཡང་སྟབས་མ་བདེཝ་འདུག་ལགས། དེ་ནང་དེ་ཉིད་ལས་མི་སེར་དང་གཅིག་ཁར་འབདཝ་ད་ལུ་ཡང་སྟབས་མ་བདེཝ་འདུག་ཟེར་ཞུ་ནི། ཨིན་དེ་འབད་ས་ཅིག་རུང་འདི་སྟབས་མི་བདེ་ཟེར་ཕར་ཕུད་དེ་བཞག་ནི་མེན་མས། འབད་ཞིནམ་ད་ལུ་ང་བཅས་ར་ད་རེས་ཀྱི་གནས་སྟངས་དང་དཀའ་ངལ་འདི་ཏེ་བལྟ་ཞིནམ་ད་ལུ་ཏེ་ང་བཅས་ར་ཐབས་ཤེས་དང་གནས་སྐབས་གསརཔ་གི་ཐོག་ལས་འབད་དགོཔ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་སྦེ་ཏེ་ང་བཅས་གོ་སྐབས་སྦེ་འདུག་ཟེར་ཞུ་ནི་ལགས། ཏེ་ད་ཅི་ནཱ་ལས་ཏེ་གོང་ལས་ཚར་གཅིག་དྲི་བ་ཅིག་བཀོད་གནང་སྟེ་ཏེ་ད་གཡུས་ཀྱི་གོ་སྐབས་འདི་ཚུ་ན་གཞོན་འདི་ཚུ་ལུ་ག་དེ་སྦེ་སྤྲོད་ཚུགསཔ་འདུག་ག་ཟེར། ཏེ་ན་གཞོན་རྐྱངམ་ཅིག་འབད་མི་དགོ་པས་ལགས། ད་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ལྟ་བཤལ་ལས་ཁུངས་འདི་ཚུ་ཡང་ཏེ་མགྱོནམ་འདི་ཚུ་མེད་པའི་སྒོ་ལས་ལྟ་བཤལ་ལས་ཁུངས་ལས་བརྟེན་ཏེ་སྡོད་མི་གི་ཏེ་མི་ངོམ་བཟའ་ཚང་བཅངས་ཏེ་སྡོད་མི་འཚོ་བ་བཅངས་ཏེ་སྡོད་མི་ལེ་ཤ་ར་ཡོད་ཟེར་ཞུ་ནི་སྦེ། འདི་ཚུ་ལུ་ང་བཅས་ཀྱིས་ལཱ་གི་གོ་སྐབས་ཕུལ་ཚུགས་པས་ལགས། ཏེ་ཕྲང་སྟེ་ར་ཞུ་དགོ་པས། ཏེ་ཉམས་མྱོང་དང་ཏེ་གྲུབ་འབྲས་འདི་ཏེ་ད་རུང་གཞན་མི་བཟུམ་སྦེ་སྟོན་མ་ཚུགས་ཏེ་འབད་ས་ཅིག་རུང་ཏེ་འདི་ཚུ་ལུ་ང་བཅས་ར་གིས་འབྲུག་མི་ཨིན་མས་ཏེ་རྒྱབ་སྐྱོར་འབད་ནི་གི་གོ་སྐབས་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་ར་ཐབས་ཤེས་གནས་སྐབས་གསརཔ་གི་སྒང་ལས་སྦེ་ད་དཔེ་སྦེ་བཞག་པ་ཅིན་བཟོ་སྐྲུན་གྱི་ཏེ་ལཱ་འདི་ཚུ་ཡོད་པ་ཅིན་ཏེ་རྫོང་ཁག་གི་གནས་ཚུལ་ནང་འབད་དེ་འབད་ས་ཅིག་རུང་ཏེ་ད་ཅ་ཆས་འདི་ཚུ་མར་ཕྱི་རྒྱལ་ཁབ་ལས་ནང་འདྲེན་འབད་དགོ་མི་འདི་ཚུ་ཡོད་པ་ཅིན་འདི་མེན་པར་སྦེ་ང་བཅས་ར་དུས་དང་ཕུ་ལས་བརྟེན་ཏེ་སྡོད་མི་གི་ང་བཅས་ར་ནང་གི་ཏེ་རིག་རྩལ་དང་བློ་རིག་གུ་ནང་འཁོད་ལས་ཐོན་མི་གི་ཅ་ཆས་གུ་ཏེ་འབད་ནི་གི་གོ་སྐབས་སྦེ་ཏེ་ང་བཅས་ར་འདུག་ཟེར་ཞུ་ནི་ལགས། ཏེ་འདི་དེ་སྦེ་མ་འབད་མི་འདི་ང་བཅས་ར་སྟབས་བདེ་ཏོག་ཏོ་སྦེ་ད་ལྟོ་ནད་ཡམས་འདི་མ་ཐོན་མི་ཧེ་མ་ཏེ་ག་ར་ང་བཅས་ར་ཕྱི་རྒྱལ་ཁབ་ནང་ལས་ནང་འདྲེན་འབདཝ་ད་ལུ་སྟབས་མ་བདེཝ་ག་ནི་ཡང་མེད་པར་སྟབས་བདེ་ཏོག་ཏོ་ཏེ་འཇམ་ཏོང་ཏོ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་མི་འདི་ཚུ་ད་ལྟོ་གི་གནས་སྟངས་ཀྱི་མི་འདི་ཚུ་ཨ་ཙི་ཅིག་ང་བཅས་ར་ལག་ཤུགས་ཐལ་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཡང་ང་བཅས་ཀྱིས་ལེགས་བཅོས་འབད་དེ་སྔོན་མ་ཕམ་བཟང་པོ་འདི་ཚུ་གི་མཛད་བྱ་བཟང་པོ་འདི་ཚུ་ང་བཅས་ར་ལོག་སྟེ་ར་འབད་ནི་གི་གོ་སྐབས་འདི་ཚུ་མཇལཝ་མས་ཟེར་ཞུ་ནི་ཨིན་ལགས། ཏེ་འདི་ཚུ་འདི་ཏེ་ཕྲང་སྟེ་ར་ཞུ་དགོ། ད་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ནད་ཡམས་འདི་གིས་ང་བཅས་ལུ་ཏེ་གོ་སྐབས་ཨིན་མས་ཟེར་ཞུ་ནི་ཨིན་ལགས། ཡོན་ཏན་ཐེབས་ལེ་ཤ་ར་ཐོབ་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ཁྲི་འཛིན་བཀའ་དྲིན་ཆེ། ཧིང་སངས་ས་སྦེ་གསུང་གནང་མི་འདི་ལུ་ལགས། ད་ང་གིས་ད་དྲི་བ་ཟེར་རུང་ང་བཅས་ཅིག་ད་ང་བཅས་ར་དམངས་མི་ལུ་ཏེ་ད་ནཱ་བུ་མར་མི་སྡེ་ནང་ལུ་ཏེ་ཕྱག་ལཱ་གནང་མི་ཅིག་འབདཝ་ད་ཉམས་མྱོང་མང་སུ་ཅིག་ཏེ་ད་ནཱ་བུ་ལུ་ར་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་ཧེ་མ་གི་ནད་ཡམས་འདི་ཐོན་སྡོད་པའི་གི་སྐབས་ལུ་ཏེ་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་ཡང་མཐོང་པས། དེ་ལས་ང་བཅས་ར་མི་སྡེ་འདི་ཚུ་ནང་ལས་ཕར་ཡང་ང་བཅས་ར་གནས་ཚུལ་འདི་ཚུ་ནང་ལས་ཕར་ཡང་ཏེ་ད་ཨ་ནི་ར་ཐོནམ་མས། ང་བཅས་ར་མི་སྡེ་ནང་ལུ་མི་སེར་ཁོང་ར་གིས་འབད་ཚུགས་ཚུགསཔ་ཅིག་རྩ་འགེངས་ཏེ་སྦེ་དཔེར་ན་ང་བཅས་ར་ཚོད་བསྲེ་གི་ལཱ་འབད་མི་འདི་ཚུ་གིས་ཚོད་བསྲེ་འདི་ཚུ་ཁས་བླངས་ཀྱི་ཐོག་ལས་སྦེ་ཏེ་ད་བཟའ་འཐུང་འདི་ཚུ་ཡང་ཏེ་ང་བཅས་ར་གི་བདེ་སྲུངཔ་འབད་རུང་འདྲ་ང་བཅས་ར་རྒེད་འོག་གི་གནས་ཚད་དང་རྫོང་ཁག་གི་གནས་ཚད་ནང་ལས་ཕར་ཕྱག་ཞུ་མི་འདི་ཚུ་ལུ་ཕུལ་ཕུལ་གྱི་དཔེ་འདི་ཚུ་ཡང་ང་བཅས་ཀྱིས་མཇལ་ཡི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ར་རྫོང་ཁག་གི་གནས་ཚད་ནང་འབད་རུང་མི་སེར་ག་ར་གིས་ཁོང་ར་གིས་འབད་ཚུགས་ཚུགསཔ་ཅིག་རྩ་འགེངས་ཏེ་སྦེ་ཏེ་ད་འབྲེལ་གཏོགས་འབད་བའི་གི་གནས་ཚུལ་འདི་ཚུ་མཇལཝ་མས། ཏེ་ཨ་ནི་འབདཝ་ད་ལུ་ནཱ་གི་རྒེད་འོག་ནང་ལུ་ཡང་ནཱ་གི་ཏེ་མི་སྡེ་ནང་ལུ་ཡང་ནཱ་གི་མར་སྤྱི་འོག་དང་ཚོགས་པ་འདི་ཚུ་གི་གནས་ཚད་ནང་ལུ་ཡང་ཏེ་ག་དེ་སྦེ་མི་སེར་འདི་ཚུ་གིས་ཆ་རོགས་ག་དེ་སྦེ་མཛད་དེ་ག། ཏེ་དེ་ལས་ཁོང་ར་གིས་ད་ང་བཅས་ར་ཨིང་སྐད་ནང་འབད་བ་ཅིན་ཁོང་ལུ་འབྲེལ་གཏོགས་འབད་ནི་གི་ས་ཁོངས་འདི་ང་བཅས་ར་སི་པེསི་འདི་ཨིན་པས་ལགས། ཏེ་ཨ་ནི་འདི་ཚུ་ག་དེ་སྦེ་སྤྲོད་ཅི་ག། ཁོང་གིས་ད་ལྟོ་ཚུན་ཚོད་ཀྱི་བོ་ལན་ཊི་ཡར་འདི་ཚུ་ཏེ་ང་བཅས་ར་བདེ་སྲུངཔ་ནང་གི་འབད་རུང་འདྲ་དེ་ལས་འདི་བཟུམ་སྦེ་གཞན་མི་གི་འདི་ཚུ་འབད་དེ་འབད་རུང་ཏེ་ཁོང་ར་གི་ཁས་བླངས་ཀྱི་ཐོག་ལས་མི་སེར་འདི་ཚུ་གིས་འབྲེལ་གཏོགས་ག་དེ་སྦེ་མཛདཔ་ཨིན་ན། མི་སེར་གྱི་ཚོར་སྣང་ག་དེ་སྦེ་འདུག་ག། ཨ་ནི་ཅིག་གི་སྐོར་ལས་གསུང་གནང་ཚུགས་པ་ཅིན་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། དྲི་བ་དྲི་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མི་སེར་འདི་ཚུ་གིས་ལགས་ད་ང་བཅས་ཨ་ནི་བཟུམ་སྦེ་སྟབས་མ་བདེཝ་སྦེ་ཐོནམ་ད་ལུ་ཏེ་ལྷག་པར་དུ་ཡང་ཕྲང་སྟེ་ར་ཞུ་དགོ་པས་ལགས། ད་ང་བཅས་ནོར་བུ་རྒེད་འོག་ནང་ལུ་འདི་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་བཟུམ་ག་ནི་ཡང་མ་ཐོན་ཟེར་ཞུ་དོ་ལགས། ཏེ་ང་བཅས་ག་ནམ་ར་འབད་རུང་ར་ང་བཅས་ཀྱི་གཞུང་གི་མི་ཕྱི་ཁ་ལས་འོང་སྟེ་ར་འབད་རུང་འདྲ་ཏེ་ང་བཅས་རྒེད་འོག་གི་འགོ་ཁྲིདཔ་འདི་ཚུ་ག་ཅི་སྦེ་དཀའ་ངལ་ག་བཟུམ་སྦེ་ཐོན་ཏེ་ར་འབད་རུང་ཁས་བླངས་ཏེ་རོགས་མི་སེར་འདི་ཚུ་གིས་ལགས་ད་ང་བཅས་བ་ལྷག་སྦེ་ཏེ་རོགས་ཁོང་འདི་ཚུ་གིས་དཔའ་ཆེ་འདི་ཚུ་འདི་ང་བཅས་ཀྱི་དོན་ལུ་ལཱ་འབད་ཡི་ཟེར་ཏེ་ཨ་ནི་འབད་ནི་འདི་ཁོང་འདི་ང་བཅས་ཀྱི་ག་ཨ་ནི་གཅིག་ཁར་ལུ་འབད་འབད་དེ་ག་ར་གི་གདོང་ཁ་ལུ་ཐོན་ཏེ་འབད་དེ་སྤྱི་རུབ་ཀྱི་ཐོག་ལས་འབད་ཡི་ཟེར་ཞུ་དོ། འདི་དང་གཅིག་ཁར་ལུ་ཅིག་ད་ལཱ་འབད་ནི་གི་མི་སྨོ་ལགས། ད་ང་བཅས་དཔེ་འབད་བ་ཅིན་ཨ་ནི་ང་བཅས་ཅ་ལ་ལགས། སར་བིསི་ཌི་ལི་ཝ་རི་ཟེར་ལགས་ཨ་ནི་ར་ཤན་ཡར་སྐྱེལ་བར་འགྱོཝ་ད་ལུ་ལགས་ཏེ་གནམ་བྱཱར་འབད་ནི་འདི་གིས་ང་བཅས་སོ་ནམ་གྱི་ལམ་འདི་གནམ་མེད་ས་མེད་ལེགས་ཤོམ་མེད་པས་ལགས། ཏེ་ལེགས་ཤོམ་མེད་པ་ལས་བརྟེན་ཏེ་ག་རི་ཨ་ནི་ལམ་སྦུག་ན་ལུས་ཅི་ཟེར་ཞུ་དོ་ལགས། ཕྲང་སྟེ་ལགས། ཏེ་ཨ་ནི་སྦུག་ན་ལུས་ཅི་ཡར་མ་ཐལ་མར་མ་ཐལ་སྦེ་ལུས། ཏེ་ཨ་ནི་སྦེ་ལུས་ཞིནམ་ལས་དེ་ལས་ག་རི་འདི་ཨ་ནི་བོ་ལེ་རོ་ཕོར་ཝིལ་མེད་པ་ཅིན་མ་བཏུབ་པས། དེ་ལས་ཨ་ནི་འབདཝ་ད་ལུ་མི་སེར་འདི་ཚུ་གིས་ཁོང་ར་གི་ཁས་བླངས་ཀྱི་ཐོག་ལས་ལགས་ང་བཅས་ཨ་ནི་ཁོང་དག་པ་ཅིག་སྡེ་ཚན་སྦེ་འགྱོ་ཡི་པ་ལགས། ང་བཅས་སྡེ་ཚན་ནང་འགྱོཝ་ད་ལུ་ཁོང་དག་པ་ཅིག་ལམ་ཁར་ཡང་ལུས་ཅི་ལགས། དེ་ཚུ་ད་ཨ་ནི་ཁོང་འབད་མི་འདི་ཚུ་ང་བཅས་སྡེ་ཚན་སྦེ་འགྱོཝ་ད་ང་རའི་སྡེ་ཚན་མེན་ལགས། ད་ང་གི་ཆ་རོགས་ཀྱི་སྡེ་ཚན་ནང་ལུ་སྦེ་ཨ་ནི་སྦེ་ལམ་ཁར་ལུས། དེ་ལས་ལྟོ་འདི་ཚུ་ཡང་ཁོང་གཡུས་ཁ་གི་མི་འདི་ཚུ་ཁོང་ར་འདི་ཚུ་གིས་ར་བྱིན། དེ་ལས་ལོག་ཁོང་ར་གིས་ལགས་ང་བཅས་ག་རི་ད་མར་མ་ཐལ་ཡར་མ་ཐལ་སྦེ་འདམ་བག་ནང་ལུ་ཨ་ནི་སྦེ་འཛུལ་འགྱོ་བའི་སྐབས་ལུ་ཏེ་མི་སེར་འདི་ཚུ་ཁོང་ར་གིས་ར་ཁས་བླངས་འབད་དེ་ལགས། ཏེ་ཁོང་ར་གི་ག་རི་ཡོད་མི་འདི་ཚུ་གི་ག་རི་ག་རི་མེད་མི་འདི་ཚུ་གི་ཅ་ལ་འདི་ཚུ་ག་ར་ཁོང་ར་གིས་འབག་སྟེ་སྦེ་ད་ཁྱེད་འདི་ཚུ་ང་བཅས་ཀྱི་དོན་ལུ་ཨིན་ཟེར་སྦེ་སྦེ་ཁོང་ར་གིས་འབག་སྟེ་རྒྱབ་ཁ་ལུ་འབག་སྦེ་ཏེ་ལམ་བདེ་ས་ལུ་སྦེ་ཨ་ནི་སྦེ་ཁོང་གིས་སྦེ་སྦེ་ཁས་བླངས་ལེགས་ཤོམ་སྦེ་སྦེ་སྦེ་མཉམ་རུབ་ཀྱི་ཐོག་ལས་སྦེ་ཏེ་ག་ར་ལེགས་ཤོམ་འགྱོ་ཡི་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཅི་ད་རུང་ཨ་ནི་ད་ང་བཅས་ར་ད་ནཱ་གི་ད་དྲི་བ་ཨ་ནི་སྦེ་ཐོན་ཏེ་ལགས། ད་ང་བཅས་ར་ས་གནས་གཞུང་གི་གནས་ཚད་ནང་ལུ་ཏེ་ད་ཕྱག་ལཱ་མ་ཧེ་ཟེར་ཅིག་མཛད་ཡི་ཟེར། ང་བཅས་ར་ནད་ཡམས་ཀྱི་སྐབས་སུ་ཏེ་ད་ནང་ལུ་ཕྱག་ལཱ་མཛད་པའི་སྐབས་སུ་ལུ་ཏེ་མཛད་འཕྲོ་ཏེ་ད་ཐད་ཀར་དུ་དེ་ནང་ལུ་མཛད་འཕྲོ་མང་སུ་ཅིག་འགྱོ་འགྱོ་འོང་། ཏེ་ཨ་ནི་སྦེ་འབདཝ་ད་ང་བཅས་ར་ཁྲི་འཛིན་གྱི་ཁ་ཐུག་ལས་ད་ཨ་ནི་བཟུམ་གྱི་ནད་ཡམས་ཀྱི་སྐབས་ལུ་མཛད་འཕྲོ་འདི་ཚུ་ག་དེ་སྦེ་ནཱ་གིས་ག་དེ་སྦེ་གནང་ཡི་ག། ཏེ་ང་བཅས་ར་རྒེད་འོག་གི་ད་རྫོང་ཁག་གི་མ་དངུལ་འཆར་དངུལ་འདི་ཚུ་ནང་ལས་གནང་ཡི་ག། ཏེ་འདི་ཚུ་ཡང་ཅིན་ལྟེ་བ་ནང་ལས་ཐོབ་སྟེ་སྦེ་གནང་ཡི་ག། ཨ་ནི་བཟུམ་གྱི་ཉམས་མྱོང་ཅིག་ཡོད་པ་ཅིན་གཙོ་བོ་ར་རི་སོར་སེསི་འདི་ག་དེ་སྦེ་མེ་ནེཇ་འབད་ཡི་ག། ཨ་ནི་མེན་པ་ལགས། ད་ཨ་ནི་གི་སྐོར་ལས་དུམ་གྲ་ཅིག་གསུང་གནང་ཚུགས་པ་ཅིན་ཟེར་ཞུ་ནི་ཨིན་ལགས། ལགས་ལགས། ད་འདི་ང་ཁག་གཉིས་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རྫོང་ཁག་གི་གནས་ཚུལ་ནང་འབད་བ་ཅིན་ལགས། ད་ང་ར་ཏེ་ཕར་ལས་བྱེད་ཚོགས་ཆུང་ནང་ལུ་བཅའ་མར་གཏོགས་འབདཝ་ད་ལུ་རྫོང་ཁག་གི་གནས་ཚུལ་ནང་ལུ་ཏེ་ང་བཅས་ར་གི་ཟད་འགྲོ་འདི་སྦོམ་སུ་ཅིག་སྦེ་བཏང་དགོ་པས་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་སྤ་རོ་གི་གནས་སྟངས་འབད་བ་ཅིན་རྒེད་འོག་10་དེ་ཅིག་ནང་ལུ་ཏེ་ཁྲོམ་འབདཝ་ད་ལུ་11་དེ་ཅིག་འདུག་ལགས། ཏེ་ཨ་ནཱ་ལུ་འབདཝ་ད་ལུ་འགྲོ་ས་འདི་མང་སུ་ཅིག་སྦེ་བཏང་དགོཔ་ཐོནམ་མས། ཏེ་འདི་ང་བཅས་ར་གི་རྫོང་ཁག་གི་ཏེ་རྩིས་ཁྲ་ནང་ལུ་ཏེ་ང་བཅས་ར་ནད་ཡམས་འདི་གི་དོན་ལས་ར་ཏེ་མ་དངུལ་བཞག་སྟེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་སྦེ་བཏང་ཡི་ཟེར། ད་རྒེད་འོག་གི་གནས་ཚུལ་ནང་འབད་བ་ཅིན་ལགས། ཏེ་མ་དངུལ་འདི་ང་བཅས་ལོགས་སུ་སྦེ་ཏེ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ར་གཞུང་ལུ་ཏེ་སྙན་འབུལ་ཅིག་ཕོགཔ་སྙན་སེང་ཅིག་ཕོགཔ་འབད་ཞིནམ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ང་བཅས་ལུ་གནང་ཡི་ཟེར་ཞུ་ནི་ལགས། ཏེ་མ་དངུལ་རྒེད་འོག་རེ་ནང་ལུ་15000་དེ་རེ་ཏེ་ང་བཅས་ར་གི་མ་དངུལ་འོང་མི་ནང་ལས་ཏེ་ཨ་རྟག་འབད་བ་ཅིན་ཏེ་ང་བཅས་ར་གི་འབྲེལ་མཐུད་དང་ཉིན་མཐུད་ཐོབ་མི་ཡོད་མི་གི་ཏེ་མ་དངུལ་གནང་མི་ནང་ལས་15000་རེ་ཏེ་ཁྱེད་ཀྱིས་འགྲོ་སོང་བཏང་ད་ཟེར་གྱི་ཏེ་གནང་བ་ཅིག་ཐོབ་ལས་བརྟེན་ཏེ་གིས་སྦེ་ཞུ་བ་ཕུལ་བཞིན་དུ་ཏེ་འདི་ང་བཅས་ཀྱིས་གཏོང་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ང་བཅས་ར་ཏེ་བར་དོ་སྦེ་མ་བཏང་ཟེར་ལགས། ཏེ་ཁག་ཆེ་ར་ཆེ་མི་གི་ཏེ་ས་གོ་ནང་ལུ་ཕར་ཏེ་དེ་སྦེ་བཏང་ཡི་ཟེར་ཞུ་ནི་ལགས། ཏེ་མ་གཞི་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་སྦོམ་སྦེ་ར་གནང་ཡི། ཏེ་ད་ལམ་ཏེ་ང་བཅས་ར་བདེ་སྲུངཔ་ལོ་དེ་ལས་ཏེ་དེ་བཟུམ་སྦེ་ང་བཅས་ར་གི་ས་གོ་སྲུང་སྟེ་སྡོད་མི་གི་དམག་མི་ལོ་སོགས་དེ་ཚུ་ལུ་འབད་བ་ཅིན་ཏེ་ཁོང་ར་ཁས་བླངས་ཀྱི་ཐོག་ལས་ར་ཏེ་དེ་ཚུ་ཕུལ་མི་ཡང་འདུག་ཟེར་ཞུ་ནི་ལགས། དེ་མ་ཚད་རྫོང་ཁག་གི་གནས་ཚུལ་ནང་ལུ་ཡང་ཏེ་ང་བཅས་ནཱ་ལོག་ཌའུན་འགྱོ་བའི་སྐབས་ལུ་ཏེ་སྤ་རོ་ལུ་ཏེ་ཐོག་འདི་ཚུ་ག་ར་ལོ་ཐོག་འདི་ཚུ་ཚོགས་པའི་གི་ནམ་དུས་འབདཝ་ལས་བརྟེན་ཏེ་གིས་སྦེ་ཏེ་རྫོང་ཁག་གི་གནས་ཚུལ་ནང་འགྲོ་སོང་གནམ་མེད་ས་མེད་ཏེ་བཏང་དགོཔ་མ་ཐོན་ཟེར་ཞུ་ནི་ལགས། ཏེ་འདི་མི་སེར་འདི་ཚུ་གི་ཁ་ཐུག་ལས་ཁས་བླངས་ཀྱི་ཐོག་ལས་ཏེ་ང་བཅས་ར་གི་སབ་ཇི་ད་ཚོད་བསྲེ་འདི་ཚུ་ལགས། ཏེ་ཚོད་བསྲེ་འདི་ཚུ་དེ་ལས་ཆུམ་གྱི་རིན་རྣམ་འདི་ཚུ་ཏེ་ཁས་བླངས་ཀྱི་ཐོག་ལས་ལེ་ཤ་ར་ཕུལ་གེ་ཟེར་མི་ཏེ་རྒྱབ་སྐྱོར་འདི་གཅིག་ཤུལ་གཉིས་ཤུལ་སྦེ་ར་ཏེ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་གཞུང་གི་བང་མཛོད་ནང་ལུ་ཏེ་གནམ་མེད་ས་མེད་ལགཔ་བཙུགས་དགོཔ་འདི་མ་ཐོན། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་གི་ཏེ་འབད་ཐངས་འདི་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་རྫོང་ཁག་གི་འདི་ང་བཅས་ར་འཆར་དངུལ་བཞག་སྟེ་ཡོད། ཏེ་རྒེད་འོག་ནང་ལུ་15000་རེ་གི་རྩིས་ཏེ་ཕར་ལས་གཞུང་གི་ཁ་ཐུག་ལས་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་ལགས། ད་མཇུག་ར་ང་བཅས་ར་ད་སློབ་དཔོན་ཕུརབ་རྡོ་རྗེ་ལུ་ད་ང་གིས་སློབ་དཔོན་གྱི་ཉམས་མྱོང་དང་ཏེ་དེ་ལས་ཨ་ནི་གི་ཐོག་ལས་སྦེ་ཅིག་དྲི་བ་ཅིག་ཞུ་བ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་ཏེ་ད་ས་གནས་གཞུང་ནང་འབད་རུང་འདྲ་ཏེ་ང་བཅས་ར་མི་སྡེ་ནང་ལུ་ད་དཀའ་ངལ་ཆེ་ཤོས་ཅིག་འདི་ང་བཅས་ར་གི་གནས་ཚུལ་ད་ཨིན་སྐད་ནང་འབད་བ་ཅིན་ཕེཀ་ནིའུསི་ཟེར་སླབ་མས་ལགས། ཏེ་ང་བཅས་ར་གནས་ཚུལ་དང་གོ་བརྡ་འདི་ཚུ་ཏེ་ཕྱི་འགྱུར་སྦེ་ཏེ་སྤེལ་ནི་གི་ཉེན་ཁ་འདི་ཏེ་ང་བཅས་ར་ཨ་ནི་བཟུམ་གྱི་ནད་ཡམས་ཀྱི་དཀའ་ངལ་དེ་བཟུམ་སྦེ་ང་བཅས་ར་བཙག་འཐུ་ལས་བརྟེན་པའི་གི་བཙག་འཐུ་འགོ་འདྲེན་འཐབ་པའི་སྐབས་སུ་ཡང་ཏེ་ཨ་ནི་བཟུམ་གྱི་མ་བདེན་པའི་གི་གནས་ཚུལ་འདི་ཚུ་ཏེ་ད་ཁྱབ་སྤེལ་འགྱོ་ནི་ལས་ཏེ་ཉེན་ཁ་སྦོམ་ཤོས་ཅིག་ཨ་ནི་ར་མཇལཝ་མས་ཟེར། ཏེ་འདི་ནང་ལུ་ནད་ཡམས་ནང་ལུ་ཡང་ཏེ་ང་བཅས་ར་དཀའ་ངལ་ཅིག་འདི་ཏེ་ཨ་ནི་ར་ཨིན་པས་ཟེར། ང་བཅས་ར་ཕེཀ་ནིའུསི་འདི་མ་བདེན་པའི་གནས་ཚུལ་འདི་ཚུ་ཁྱབ་སྤེལ་འགྱོ་སྟེ་སྦེ་མི་སྡེ་ལུ་དཀའ་སྡུག་སྦོམ་སྦེ་ཏེ་ད་སྒྲུབ་བྱེད་བཙུགས་ཏེ་སྦེ་ཏེ་དཀའ་ངལ་འབྱུང་མི་གི་ཏེ་ཨ་ནི་ སྲོལ་འདུག་ཟེར་ཞུ་ནི་ལགས། ད་ཨ་ནི་གི་ད་བདག་གི་ཉམས་མྱོང་ལས་བརྟེན་ཏེ་སྦེ་ད་ནཱ་ལས་ཕར་འབད་བ་ཅིན་ཏེ་ང་བཅས་ར་ག་ཅི་བཟུམ་ཅིག་འབད་བ་ཅིན་དྲག་ནི་མས་ག། ཏེ་ཨ་ནི་བཟུམ་གྱི་དཀའ་སྡུག་མ་འབྱུང་ནི་གི་དོན་ལས་ད་ཨ་ནི་བཟུམ་གྱི་འདི་ཚུ་ཨ་ཙི་ཙི་དཀའ་ངལ་སེལ་ཐབས་ཀྱི་དོན་ལས་ནཱ་བུ་གི་གནས་སྐབས་དང་ཐབས་ལམ་གསརཔ་རེ་ཡོད་འབད་བ་ཅིན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཡང་བསྐྱར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཏེ་ད་ང་བཅས་བཙག་འཐུ་ལྷན་ཚོགས་ཟེར་ཅིག་མེད། ད་རིས་ང་བཅས་ནཱ་བཅའ་མར་གཏོགས་མི་ཆ་ཁྱབ་ཟེར་ཅིག་མེད། ང་འབད་བ་ཅིན་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ཅིག་དང་རྒྱལ་སྤྱི་གི་ཏེ་དཀའ་ངལ་ར་ཨིན་པས་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་ནང་ལུ་གཙོ་བོ་གཙོ་བོ་ར་ཏེ་རུང་འབྲི་མི་འདི་ག་དེ་སྦེ་འབྲི་རུང་འབྲི། བཀོད་མི་འདི་ག་དེ་སྦེ་བཀོད་རུང་བཀོད། ད་རིས་ནངས་པ་ནད་གཞི་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་མི་སེར་ལུ་གོ་སྐབས་ལེགས་ཤོམ་སྦེ་ཐོབ་ཅི། ང་བཅས་ལྷག་པར་ང་བཅས་བཙག་འཐུ་ལྷན་ཚོགས་ལུ་ཏེ་ཕན་པ་སྦོམ་སྦེ་ཐོགས་ཅི་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་བརྡ་བརྒྱུད་ནང་ལས་ཕར་ལུ་ཏེ་རུང་ཡང་མི་རྗེ་བློན་ཆེན་གྱི་ཡིག་ཚང་ནང་ལས་ཨིན་རུང་འདྲ། གསོ་བའི་ལས་ཁུངས་དང་ཏེ་གསོ་བའི་ལྷན་ཁག་ནང་ལས་འབད་ཞུ་རུང་འདྲ། ལོ་གཅིག་ལོ་གཅིག་ར་ཏེ་ཨ་ནི་མཛད་མ་ད་ཟེར། མི་སྡེ་བརྡ་བརྒྱུད་ནང་ལས་ཕར་ལུ་ཏེ་ང་བཅས་ར་གནས་ཚུལ་ངན་པ་རྫུན་པ་འདི་ཚུ་ཁྱེད་ཀྱིས་རྩ་ལས་ར་དེ་སྦེ་གཟིགས་མ་ད། ག་དེམ་ཅིག་སྦེ་ཁྱེད་ར་ལུ་དང་འདོད་ཡོད་དེ་སྤྲོ་བ་ཡོད་དེ་འབད་བ་ཅིན་ཏེ་དེ་གི་དེ་ཞིབ་དཔྱད་འདི་ཏེ་གསོ་བའི་ལྷན་ཁག་དང་ད་རེས་ནད་ཡམས་འདི་སྐབས་ལུ་འབད་བ་ཅིན་གསོ་བའི་ལྷན་ཁག་དང་མི་རྗེ་བློན་ཆེན་གྱི་ཡིག་ཚང་ནང་ལུ་ཏེ་གདན་ཁ་མི་དེ་ཚར་གཅིག་བལྟ་གནང་ཟེར་ཨ་ནི་སྦེ་གསུངས་ཏེ་ཞུ་ནི་སྦེ་ཨིན་ལགས། ཨ་ནི་གི་ལས་ད་དྲངས་ཏེ་སྦེ་ང་བཅས་བཙག་འཐུ་ལྷན་ཚོགས་ཀྱིས་སྔོན་མ་ལས་ར་མི་སེར་ལུ་གོ་བརྡ་སྤེལ་སྤེལ་ས་ཡོད། སྔོན་མ་ལས་སྤེལ་ཚར་ཡི་ཟེར་རྩ་ལས་ར་མི་བཞག། ནཱ་ལས་ཕར་ཡང་ང་བཅས་ཧེང་སྐལ་ར་སྤེལ་འོང་ཞུ་ནི་སྦེ་ཨིན། ཏེ་ད་རེས་ང་གིས་ང་བཅས་ལུ་ལྷན་ཐབས་ཕུལ་ཡི་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་རེས་བཟུམ་སྦེ་ཏེ་ང་བཅས་བཙག་འཐུ་ལྷན་ཚོགས་ཀྱིས་ཧེ་མ་ལས་ར་ང་བཅས་ལུ་མི་སེར་ལུ་ཏེ་ཨ་ནི་འབད་མ་ད་ཟེར། ད་ང་བཅས་ར་འདེམས་ངོ་དང་ཏེ་རོགས་སྲིད་དོན་ཚོགས་པ་འདི་ཚུ་གིས་ཏེ་མི་སྡེ་བརྡ་བརྒྱུད་ནང་ལས་ཕར་བཏང་དགོ་པ་ཅིན་ཏེ་ང་བཅས་ཀྱི་ངོས་ལེན་འགོ་དཔོན་ཚུ་ལུ་ཁོང་གི་མི་སྡེ་བརྡ་བརྒྱུད་ཀྱི་ཁོང་གི་ཏེ་ད་རེས་ནངས་པ་རོགས་ཁ་བྱང་འདི་ཚུ་ཏེ་ང་བཅས་ལུ་སྤྲོད་དེ་སྦེ་ཏེ་ང་བཅས་ཕར་ཏེ་དེ་ར་གི་ཏེ་བརྡ་བརྒྱུད་ཀྱི་ཞིབ་དཔྱད་པ་ཡོད། ཨ་ནི་ཚུ་ལུ་ཏེ་ཁ་བྱང་འདི་ཚུ་སྤྲོད་ཞིནམ་ལས་འབད་བ་ཅིན་ཁོང་གིས་འབད་འབདཝ་ཨིན་ན་མེན་ན་འདི་ང་བཅས་ཀྱིས་ཤེས་ཞུ་ནི་སྦེ་ཨིན་ལགས། ཏེ་ཨ་ནི་མེན་པ་ཅིན་ཏེ་ང་བཅས་ཀྱིས་ཅིག་ད་སྲིད་དོན་ཚོགས་པ་ཨིན་རུང་འདྲ་འདེམས་ངོ་ཨིན་རུང་འདྲ་དེ་ནང་བཅའ་མར་གཏོགས་མི་ཆ་ཁྱབ་ལུ་ཏེ་ཁོང་ར་དེ་སྦེ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལུ་བཏང་དགོ་པ་ཅིན་ཁྱེད་ར་གི་ཨེ་ཀའུནཊ་ཅིག་ང་བཅས་ལུ་གནང་ཟེར། ཏེ་ཁྱེད་ཀྱིས་ཨ་ནཱ་ཁ་ལས་བཏང་མི་འདི་ང་བཅས་ཀྱིས་ཁྱེད་ཀྱི་འདི་ཨིན་ན་མེན་ན་མ་བཏུབ་པ་ཅིན་ང་བཅས་ཁྱེད་ལུ་སླབ་ནི། ཏེ་བཏུབ་པ་ཅིན་ང་བཅས་ཀྱིས་འདི་བཏུབ་སྦེ་བཞག་འོང་ཟེར་ནཱ་ལས་ཏེ་ཨ་ནི་སྦེ་འབད་དོ་ཞུ་ནི་སྦེ། ཏེ་དེ་མེན་པའི་ཨ་ནི་ཁར་མ་ཚུད་པར་གཞན་ཁར་ཚུད་མི་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཆ་གནས་མེད་ཟེར། ཏེ་ང་བཅས་ཀྱིས་མི་སེར་ལུ་ཡང་ཨ་ནི་སྦེ་ར་གོ་བརྡ་སྤེལ་དོ་ཞུ་ནི་སྦེ། ཏེ་ད་ལྟོ་ང་གིས་ཞུ་མི་འདི་ཏེ་ཨ་ནི་འདི་ང་བཅས་ར་རྒྱལ་སྤྱི་ནང་ལུ་ཡང་དེ་བཟུམ་སྦེ་དཀའ་ངལ་འདུག་ལགས། ང་བཅས་ནཱ་རྐྱངམ་ཅིག་མེན་མས་ལགས། ང་བཅས་རྒྱལ་ཁབ་ནང་ལུ་ཡང་དེ་དཀའ་ངལ་ཧེ་མ་ར་སྦོམ་སུ་ཅིག་སྦེ་ཡོད། ད་ཨ་ཙི་ཉུང་སུ་ཅིག་སྦེ་ཐོན་ཏེ་ཟེར། ཏེ་ད་ཨ་ཙི་ཉུང་སུ་ཅིག་སྦེ་ཐོན་ཏེ་ཟེརཝ་ད་ལུ་ཏེ་དེ་བཟུམ་མའི་གི་གནས་ཚུལ་མི་ཐོན་མས་ཟེར་རྩ་ལས་ར་ཞུཝ་མེན་ལགས། ད་ང་བཅས་མི་སེར་དྲན་པ་བཏང་སྟེ་པ་ལགས། མི་སེར་གྱིས་ཨིན་ན་མེན་ན་ཞིབ་དཔྱད་རྐྱབ་ཤེས་ཏེ་ཟེར། ཏེ་དེ་བཟུམ་སྦེ་འབད་ནི་འདི་གིས་ད་རེས་ཀྱི་ནད་ཡམས་འདི་ཐོནམ་ད་ལུ་མི་རྗེ་བློན་ཆེན་གྱི་ཡིག་ཚང་ནང་ལས་དང་གསོ་བའི་ལྷན་ཁག་ཡིག་ཚང་ནང་ལས་ཏེ་ཨ་ནི་ནད་ཡམས་འདི་གི་སྐོར་ལས་ཏེ་མི་སྡེ་བརྡ་བརྒྱུད་ནང་ག་ཅི་བཟུམ་སྦེ་ཐོན་འདི་ཨིན་ན་མེན་ན་དོགས་སེལ་འབད་ནི་དང་ཞིབ་དཔྱད་འབད་ནི་འདི་ཏེ་གསོ་བའི་ལྷན་ཁག་དང་མི་རྗེ་བློན་ཆེན་གྱི་ཡིག་ཚང་ནང་ལུ་ཏེ་ང་བཅས་ར་བརྡ་བརྒྱུད་དབང་འཛིན་འདི་ཚུ་ལུ་ཞིབ་དཔྱད་འབད་འབད་འབད་ཏེ་ད་ཞཝ་ཆུ་ཡབ་དེ་གིས་ཨིན་མས་ལོ་ཕར་ཨིན་མས་ལོ་ཚུར་ཨིན་མས་ལོ་ཟེར་བ་ཅིན་ལྟ་མ་ཉེན་ཁ་ཡང་ཐོན་འོང་ཟེར་ལོག་ཅི་ལོག་ཅི་གོ་བརྡ་སྤེལ་ཏེ་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ག་ལས་ང་བཅས་ལུ་ཡང་ཕན་པ་ཡོད་ཟེར། ང་བཅས་ཀྱིས་ད་ལྟོ་ཚུན་ཚོད་དེ་སྦེ་ར་ཕྱག་ཞུ་ཡི། ནཱ་ལས་ཕར་ཡང་དེ་སྦེ་ར་ཕྱག་ཞུ་ནི། ཏེ་ཨ་ནི་འབད་ཞིནམ་ལས་ང་བཅས་ར་གིས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་གི་མི་སྡེ་ནང་ལས་ཕར་ལུ་ད་ནཱ་ཏེ་ར་མི་འདི་ཚུ་གིས་ཧ་གོ་ཡི་ཞུ་ནི་སྦེ་ཨིན་ལགས། ད་ང་བཅས་ར་གཅིག་གཅིག་ལུ་ཏེ་སྤྲོ་བ་དང་ལྡན་མི་གི་ལོ་རྒྱུས་འདི་ཚུ་བློ་སོ་སོ་ཨིན་མས། ཏེ་ཨ་ནི་ཕར་དོན་དག་ཁག་ཆེ་ཏོག་ཏོ་ཨིན་པ་ཅིན་དྲི་ད་ང་བཅས་ར་ཕར་དང་ཚུར་དྲི་ཚུར་དང་ཚུར་དྲི་ལས་ཁུངས་དང་ཏེ་རོགས་ཕར་འགན་འཛིན་པ་འདི་ཚུ་ལུ་དྲི་སྦེ་ཏེ་ཨིན་ན་མེན་ན་བལྟ་སྟེ་ཏེ་སྨན་ཨིན་ན་དུག་ཨིན་ན་ནཱ་ཏེ་ར་བལྟ་ཤེས་པས་ལགས། ང་བཅས་ར་གདོང་ཁར་རྒྱ་ཆེ་སྦེ་བཟོ་བཀལ་མི་འདི་བཀལ་མི་ར་འབྱུང་ཁུངས་ཆུང་ཅིག་མས། ཕར་ཟ་མི་གིས་འདི་ཟ་བཏུབ་པས་ག་མི་བཏུབ་པས་ག་ད་འདི་བལྟ་ཤེས་ལེགས་ཤོམ་སྦེ་ཅིག་ཤེས་པས་ཞུ་ནི་སྦེ་ཨིན་ལགས། ལྷག་པར་དུ་ང་བཅས་ཀྱིས་དེ་སྦེ་ར་གསོལཝ་བཏབ་དོ། ང་བཅས་ར་དེ་མི་ད་ལས་ཁུངས་གཅིག་དང་གཉིས་ཀྱི་འགན་ཁུར་འབག་སྟེ་རྩ་ལས་ར་ཏེ་ཡ་མི་ལོ་ནི་མས་ཟེར། ཏེ་ང་བཅས་ར་ས་གནས་གཞུང་ནང་ཕྱག་ཞུ་མི་ཚུ་ཨིན་ཟེར་ཞུ་རུང་འདྲ། ལས་ཁུངས་དང་ལས་སྡེ་ག་ཏེ་ཕྱག་ཞུ་མི་འདི་ཚུ་ཨིན་ཟེར་ཞུ་རུང་འདྲ། ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཐོན་མི་འདི་ཚུ་ཐོནམ་ཙམ་ཅིག་མེན་པར་ཞིན་ན་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་བཟོ་བྱ་ཆི་ཆི་འདི་ག་ཏེ་ཐོན་འོང་ག་མི་ཤེས་ལགས། དེ་འབདཝ་ད་འདི་ཟ་བ་ཅིན་ནད་གཞི་ཡོད་པ་ཅིན་དྲག་འོང་ག། འདི་ཟ་བ་ཅིན་ཤི་འོང་ག། འདི་ཞིབ་དཔྱད་འབད་ཞིན་ན་ཟ་ནི་འདི་ཁག་ཆེ། ཏེ་ཞིབ་དཔྱད་འདི་ག་ཏེ་འབད་ནི་སྨོ་ཟེར་བ་ཅིན་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་རོགས་ད་རེས་ནད་ཡམས་འདི་སྐོར་ལས་འབད་བ་ཅིན་མི་རྗེ་བློན་ཆེན་གྱི་ཡིག་ཚང་ཏེ་ང་བཅས་ར་ གསོ་བའི་ལྷན་ཁག་དེ་བཟུམ་སྦེ་ང་བཅས་ར་བརྡ་བརྒྱུད་དབང་འཛིན་འདི་ཚུ་ལུ་འབད་ནི་མས། དེ་དང་ཅོག་ར་འཐདཔ་སྦེ་ང་བཅས་བཙག་འཐུའི་སྐབས་སུ་ལུ་འབད་ག་ལས་ཏེ་ང་བཅས་བཙག་འཐུ་ལྷན་ཚོགས་དང་རྫོང་ཁག་ནང་ལས་ཕར་རྒེད་འོག་ནང་ལས་ཕར་ང་བཅས་ཀྱིས་ཡིག་ཚང་གཅིག་མེན་པར་གཞི་བཙུགས་ལེ་ཤ་འབད་དེ་ཨ་ནི་ཚུ་དང་གཅིག་ཁར་ཞིབ་དཔྱད་འབད་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ལྷག་པར་དུ་ང་བཅས་ཀྱིས་ནཱ་ལས་ཕར་ག་ཅི་ར་འབད་དེ་འབད་ཞུ་རུང་ཏེ་ཨ་ནི་ཚུ་གི་སྒྲིག་གཞི་དང་ལམ་ལུགས་འདི་ཚུ་ཏེ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་མི་སེར་ལུ་གོ་བརྡ་སྤེལ་ས་ར་ཡོད། འཕྲོ་མཐུད་དེ་ར་སྤེལ་འོང་ཟེར། ཏེ་དེ་བཟུམ་སྦེ་ད་ལྟོ་ང་བཅས་ནཱ་གཅིག་ཁར་འཛོམས་ད་ལུ་ཏེ་ད་ང་བཅས་ར་འབད་ཚེ་ང་བཅས་ད་ཕོད་ཅིག་ནཱ་ལུ་སླབ་སྨོ། ཏེ་དེ་བཟུམ་སྦེ་གཟིགས་མི་ལེ་ཤ་འོང་ལགས། ག་ར་ལུ་གསོལ་འདེབས་ཨིན། མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ཏེ་གདོང་ཁར་བཀལཝ་ད་ལུ་ཨིན་ཤ་ཨིན་མས་མནོ་སྟེ་ཏེ་མཛད་མ་ད། དང་ཕུ་གི་སླབ་སྲོལ་ཅིག་ཨིན་ཤ་ཨིན་མས་མནོ་སྟེ་མ་བལྟ་ཉི་མ་ལྡན་ཏེ་མར་ཞུགས་འགྱོ་འོང་ཟེར་སླབ་དོ་བཟུམ་སྦེ་ཏེ་མི་སྡེ་བརྡ་བརྒྱུད་ག་ཅི་ར་འབདཝ་ད་ལུ་ཉེན་ཁ་ཕྱེ་ནི་ཡོད་ལགས། ཉེན་ཁ་ཡོད། ཏེ་ཉེན་ཁ་ཕོག་ཕོགཔ་སྦེ་ཡོད། ང་བཅས་ཀྱིས་དཔེ་སྦེ་སྟོན་ཚུགས། ཏེ་ཨ་ནི་བཟུམ་སྦེ་ང་བཅས་ར་མི་སེར་ག་ར་གིས་ད་ལྷག་པར་ང་བཅས་ར་ས་གནས་གཞུང་དང་གཞུང་མིན་ཆ་ཁྱབ་ཀྱིས་ཏེ་མི་སེར་ལུ་ཏེ་དུམ་གྲ་རེ་ང་བཅས་ར་མི་སེར་ལུ་འཛོམས་འདུ་ལེ་ཤ་རྐྱབ་དགོཔ་ཐོན་ནི་ཡོད། སྤྱི་འོག་ནང་ལས་ཕར་ཏེ་ཨ་ནི་ཚུ་ནང་ཏེ་ལེགས་ཤོམ་སྦེ་སྤེལ་ཏེ་ནཱ་བཀའ་དྲིན་བསྐྱང་གནང་། ད་ལྟོ་ཚུན་ཚོད་སྤེལ་སྤེལ་ས་ར་ཡོད། ནཱ་ལས་ཕར་ཡང་རྒྱབ་སྐྱོར་ནཱ་བུ་ལས་ཞུ་སྟེ་ར་ཏེ་དེ་ཚུ་སྤེལ་དགོ་ཞུ་ནི་སྦེ་ཨིན་ལགས། ལགས། ད་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དུས་ཚོད་ཀྱི་ལུ་དམིགས་ཏེ་སྦེ་ཏེ་ད་ང་རའི་ཁ་ཐུག་ལས་ད་མཇུག་ང་བཅས་ར་ད་ལྟོ་དྲི་བ་ནང་ལུ་ཏེ་དེ་ལས་ད་ཅི་གི་ད་གསུང་བཤད་ནང་ལུ་ཏེ་ནཱ་བུ་གིས་གསལ་བཤད་གནང་མི་ནང་ལུ་མ་ཚུདཔ་རེ་ཡོད་པ་ཅིན་ཏེ་ང་གིས་མཇུག་སྐར་མ་རེ་རེ་ཏེ་ད་ང་བཅས་ར་ལུ་ག་ར་ལུ་ནཱ་ལུ་ཞུ་མི་ག་ར་ལུ་ཕུལ་གེ་ཟེར་ཞུ་ནི་ལགས། དང་པ་ཏེ་ང་བཅས་ར་ཁྲི་འཛིན་ཚེ་རིང་རྡོ་རྗེ། ཏེ་དེ་ལས་སེ་ཀེནཌ་ཨང་གཉིས་པ་ནང་ལུ་ཏེ་ང་བཅས་སློབ་དཔོན་ཕུརབ་རྡོ་རྗེ། ཏེ་དེ་ལས་མཇུག་ར་ཏེ་ཨམ་པདྨ་ཏེ་དམངས་མི་གིས་སྦེ་ཏེ་ད་སྐར་མ་རེ་རེ་གི་རིང་ལུ་ད་ནཱ་བུ་གིས་ག་ཅི་ར་གསུང་ནི་ཡོད་དེ་འབད་རུང་དོན་ཚན་འདི་གུ་གཞི་བཞག་སྟེ་སྦེ་ཏེ་ད་མི་མང་ལུ་གོ་བ་བརྡ་སྤྲོད་བཟུམ་འབད་རུང་འདྲ་གསོལ་འདེབས་འབད་རུང་འདྲ་ཏེ་ད་ནི་གསུང་གནང་ཟེར་ཞུ་ནི་ལགས། ལགས་ལགས། ད་མཇུག་ར་སྐར་མ་གཅིག་གི་ཏེ་ད་ནཱ་ལུ་གསལ་བཤད་ཕུལ་ནི་གི་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ད་མ་གཞི་ཐེབས་ག་ནི་ཞུ་དགོཔ་མེད་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་རེས་དུས་མ་དུས་ཀྱི་འཛམ་གླིང་རྒྱལ་ཁབ་ག་ཏེ་ཏེ་ནད་ཡམས་འདི་གི་དཀའ་ངལ་དང་ཏེ་ལྷག་པར་དུ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་དེ་བཟུམ་གྱི་སྟབས་མ་བདེཝ་ཐོནམ་ད་ལུ་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་མནོ་བསམ་གཅིག་བཏང་། ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་རྒྱལ་ཁབ་ལུ་ཏེ་རྐྱེན་དང་བར་ཆད་ག་ནི་བྱུང་མ་བཅུག་ཟེར་བའི་གི་ཏེ་སྨོན་ལམ་བཏབ་སྟེ་གིས་སྦེ་ཏེ་སྨོན་ལམ་བཏབ་རྐྱངམ་ཅིག་གིས་མ་དོ་བར་ཏེ་ང་བཅས་ར་ཏེ་མདའ་འཐེན་མི་གིས་མདའ་དང་མདུང་འཐེན་མི་གིས་མདུང་ཟེར་དོ་བཟུམ་སྦེ་གཅིག་གིས་གཅིག་གི་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་འབད་ནི་འདི་གནམ་མེད་ས་མེད་དུས་ཚོད་རན་ཆི་རུང་ཏེ་ཁག་ཆེ་བའི་ག་རའི་ཁ་ཐུག་ལས་ཏེ་རྒྱབ་སྐྱོར་འདི་མཛད་གནང་ཟེར་བའི་གི་ངེ་རའི་ཁ་ཐུག་ལས་གསོལ་འདེབས་སྦེ་ཏེ་འབྲུག་མི་ཡོངས་ལུ་ཞུ་ནི་དང་ཏེ་འདི་དང་གཅིག་ཁར་སྦེ་ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ཏེ་ཕྱག་ཞུ་ཚུགས་མི་ཡོད་པ་ཅིན་བཀའ་འདི་ཚུ་ཐད་ཀར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། སློབ་དཔོན་ཕུརབ་རྡོ་རྗེ་ལགས། ད་ངེའི་ཁ་ཐུག་ལས་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ལྟོ་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་སྦེ་རྒྱལ་སྤྱི་ནང་ང་བཅས་ར་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་ཨ་ནི་ཅིག་ཐོནམ་ད་ལུ་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཏེ་ད་སླབ་སྲོལ་ལུ་བལྟ་བ་ཅིན་ང་བཅས་འབྲུག་པའི་མི་འདི་ཚུ་གིས་སླབ་ནི་ཡོད་ལགས། རྒྱལ་ཁབ་ཀྱི་དོན་ལུ་སྲོག་བློས་བཏང་ནི་ཟེར་སླབ་མི་ཐོན་ནི་ཡོད་ལགས། ད་ད་རེས་སྲོག་བློས་བཏང་མི་དགོ། ཏེ་རང་རང་ས་གི་ཏེ་ཧེམ་ཅུང་ནང་ལས་ཏེ་མ་དངུལ་བཏོན་ཏེ་གཞུང་ལུ་ཕུལ་ཡང་མི་དགོ་པས། ད་ད་རེས་ནངས་པ་ཏེ་ཁག་ཆེ་ཤོས་འདི་ར་གཞུང་གིས་ག་བཀའ་གནང་མི་འདི་ཏེ་བཀའ་གནངམ་འདི་གཞུང་གིས་ཕར་ཕྱི་ཁར་ཐོན་ཏེ་ཉིམ་དང་ཆརཔ་ནང་ཐོན་ལཱ་འབད་ཟེར་བཀའ་མ་གནང་། རང་གིས་རང་བདག་འཛིན་འབད་ཟེར། ཏེ་དེ་བཞིན་སྤྱིར་བཏང་ལུ་གཞུང་གིས་དེ་སྦེ་བཀའ་མ་གནང་རུང་རང་གིས་རང་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨིན་རུང་གཞུང་གིས་ང་བཅས་ལུ་ཨ་ལུ་བཟུམ་སྦེ་ཏེ་དེ་སྦེ་བཀའ་གནངམ་ད་ལུ་ང་བཅས་ར་རིམ་གཉིས་ཀྱིས་ག་དེ་སྦེ་ཐོན་མི་འདུག། ཏེ་ཨ་ནི་མཛད་མ་ད་པར་ཏེ་གཞུང་ལུ་ཕྱག་ལོགས་སུ་སྦེ་ཞུ་མི་དགོ་པས། ད་རེས་ཕྱག་ང་བཅས་ར་ལུ་ཞུ་དོ་བ་ཅིན་ཏེ་དེ་གིས་གཞུང་ལུ་ཕྱག་ཞུ་དོ་བཟུམ་སྦེ་ར་ཨིན་པས་ཟེར། ཏེ་གཞུང་གི་བཀའ་འདི་ག་གནང་མི་འདི་རང་གིས་ཤེས་ཤེསཔ་མཐོང་མཐོངམ་ཅིག། ཏེ་དུམ་གྲ་རེ་མ་ཤེས་མ་མཐོང་མི་ཡོད་པ་ཅིན་ཤེས་མཐོང་མི་འདི་ཚུ་གིས་ཝའི་གཞུང་གིས་ཨ་ནི་སྦེ་བཀའ་གནང་སྟེ་སྨ་རེ། ད་རེས་ནངས་པ་དུས་དང་བསྟུན་ད་ལུ་ཨ་ནི་བཟུམ་ཅིག་འབད་བ་ཅིན་ཟེར་ཏེ་རྒྱལ་ཁབ་ནང་ལུ་གཙོ་བོ་གཙོ་བོ་ར་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ཏེ་རོགས་ཡར་གོངམ་འདི་ཚུ་གིས་ཐུགས་བཞེད་གནངམ་དང་ཅོག་ར་འཐདཔ་སྦེ་རང་གིས་རང་བདག་འཛིན་འབད་ཚུགས་པ་ཅིན་ཏེ་ཨ་ནི་ལེགས་ཤོམ་ཨིན་པས། ཏེ་ཨ་ནི་ནང་ལུ་རྒྱབ་སྐྱོར་ག་ར་གིས་མཛད་བཀའ་དྲིན་བསྐྱང་གནང་ཟེར། ཏེ་མཛད་བཀའ་དྲིན་བསྐྱང་གནང་ཟེརཝ་ད་ང་གིས་ཏེ་རྒྱབ་སྐྱོར་འབད་དོ་གཞན་གྱིས་མི་འབད་ས་ལས་མེད། ད་ལྟོ་ཚུན་ཚོད་ག་ར་གིས་དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་འབྲུག་པའི་གཡུས་ཁ་ལུ་ཏེ་ཨ་ཙི་རེ་ད་རླུང་མ་འདི་འཕུ་ཡི་ག་ལས་རླུང་མ་མ་རིག་མི་ག་ཏེ་མི་འོང་། ཉིམ་འདི་ཤར་ཡི་ག་ལས་ཉིམ་མ་རིག་པར་སྡོད་མི་ག་ཏེ་མི་འོང་། དེ་འབདཝ་ད་ང་བཅས་འབྲུག་མི་ལུ་ཨ་ཙི་རེ་ཐོབ་སྟེ་ར་འབད་ཞུ་རུང་ཏེ་ད་ལྟོ་སུ་ལུ་སྐྱེ་ག་ལུ་ཡང་སྐྱེ་མ་ཕོག། ནཱ་ལས་ཕར་ཡང་ཕོག་མ་བཅུག་ཟེར་སྨོན་འདེབས་དང་ཏེ་དེ་ང་བཅས་ར་ ཏེ་སྨོན་འདེབས་བསྐྱེདཔ་ཙམ་ཅིག་གིས་མི་བཏུབ་པས། ལག་ལེན་འཐབ་དགོ་པས། ཏེ་ལག་ལེན་འདི་འཐབ་ད་པ་ཅིན་ད་རེས་ཨ་ནེམ་ཅིག་ཁར་ཨིན་པས་ཟེར། ཏེ་མ་གཞི་འདི་ང་ད་ཅི་ཞུ་ཡི། ད་རེས་ནད་ཡམས་མངམ་ཅིག་ཐོན་མི་ལགས་ང་བཅས་འབྲུགཔ་ཚུ་ལུ་ཏེ་ཚོར་སྣང་མ་འདྲཝ་ཅིག་སྦེ་ར་སེམས་ཁར་ཚ་གྱང་རྐྱབ་སྦེ་ག་ར་གིས་ཝའི་ཨ་ནི་སྦེ་མེན་མས་སྨ་རེ་ཟེར། ཏེ་ང་བཅས་ར་དཔེ་ལེ་ཤ་ཅིག་རོགས་ཕྱི་གི་རྒྱལ་ཁབ་ནང་སྟོན་བཏུབ་པའི་དཔེ་ལེ་ཤ་ཅིག་ཏེ་གོང་མ་གིས་གོང་སྦེ་ཕྱག་ཞུ་འོག་མ་གིས་ཡར་ལས་ག་བཀའ་གནངམ་ཕྱག་ཞུ་སྦེ་ལེགས་ཤོམ་འབད་སོང་ཡི། ནཱ་ལས་ཕར་འཕྲོ་མཐུད་དེ་ར་ད་ལྟོ་ང་བཅས་ཏེ་ལམ་འགྱོ་བའི་ཞོར་ཁར་ཨིན། ད་དེམ་ཅིག་སྦེ་ངལ་འཚོ་མ་ད་པར་ཏེ་ཕར་ལྷོད་ས་མར་ལྷོད་ཚུན་ཚོད་ག་ར་གིས་ཏེ་ཅི་དྲག་གང་དྲག་ཅིག་སྦེ་ཕྱག་ཞུ་སྟེ་སྦེ་རྒྱལ་ཁབ་འདི་དགའ་སྐྱིད་ངང་ལུ་ཏེ་དོ་རུང་ཚར་གཅིག་ང་བཅས་ར་ཨ་ནི་སྦེ་ར་འཕྲོ་མཐུད་རྐྱབ་སྡོད་ནི་ཡོད་པའི་སྨོན་ལམ་ཡོད། ད་ཏེ་ག་ར་ལུ་དེ་སྦེ་ར་གཟིགས་སྐར་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ཨམ་དམངས་མི་གིས་ལགས། ལགས་སོ་ལགས། ད་མཇུག་ར་ངེའི་ཁ་ཐུག་ལས་ལགས། ད་ལྟོ་ཚུན་ཚོད་འབད་རུང་ང་བཅས་རྒྱལ་ཁབ་ནང་ལུ་ལགས་སྟབས་མ་བདེ་བའི་ནད་ཡམས་འདི་ཐོན་རུང་ཡང་ཏེ་རོགས་རྒྱལ་ཁབ་ཕྱི་རྒྱལ་ཁབ་ཀྱི་བཟུམ་སྦེ་ལགས་གནམ་མེད་ས་མེད་ཏེ་དཀའ་ངལ་མ་ཐོན་ལགས། ཏེ་ཨ་ནི་མ་ཐོན་ཏེ་དོ་རུང་འབད་རུང་ར་ཐོན་མ་བཅུག་ཟེར་གལ་སྲིད་ཨ་ནི་སྦེ་ཐོན་ཏེ་ར་འབད་རུང་ཏེ་ད་ལྟོ་ཚུན་ཚོད་ང་བཅས་ག་ར་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་གེ་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་སྦེ་ཏེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ནཱ་རྒྱང་མཐོང་ཞུ་མི་ལིངཀ་ལགས་གཟིགས་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ད་ད་རིས་ང་གིས་ནཱ་ལས་ཞུ་མི་དེ་གལ་སྲིད་ག་དེམ་ཅིག་སྦེ་འཛོལ་བ་དང་ནོར་བ་ཡོད་པ་ཅིན་ཐུགས་ཀྱི་བཟོད་པ་བཞེས་ཏེ་བཀའ་དྲིན་བསྐྱང་གནང་ཟེར། ཏེ་འགོ་ཐོག་དང་པ་སྦེ་ག་དེ་སྦེ་ཨིན་ན་རོགས་གོ་སྐབས་རོགས་གནང་མི་གིས་གནང་སྦེ་ཨ་ནི་འབདཝ་ད་ལེགས་ཤོམ་ཅིག་སྤྱན་འབུལ་སྦེ་ཞུ་མ་ཚུགས། ཏེ་ཨ་ནི་བཟུམ་གྱི་ཨ་ནི་འབད་ནི་དེ་གིས་ཏེ་ག་ར་ལུ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ག་ར་ལུ་ད་ང་བཅས་བཀའ་དྲིན་ཆེ་ཟེར་ཞུ་གེ་ལགས། ང་བཅས་ར་ས་གནས་གཞུང་གི་ཧོངས་ལས་སྦེ་ཏེ་ང་བཅས་ར་ཁྲི་འཛིན་དམངས་མི་དེ་ལས་ང་བཅས་ར་བློན་ཕུརཔ་རྡོ་རྗེ་གི་ཁ་ཐུག་ལས་སྦེ་ཏེ་མ་བཏུབ་བཏུབ་སྦེ་ད་ལྟོ་ཚུན་ཚོད་འགན་ཁུར་ག་ཅི་བཟུམ་བསྣམས་ཅི་ག་ཏེ་ད་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ནཱ་ལས་ཕར་འཆར་གཞི་འདི་ཚུ་ག་དེ་སྦེ་ཡོད་ག་ཏེ་ག་ར་ཧིང་སངས་ས་སྦེ་ཏེ་ཞུ་གནང་མི་འདི་ལུ་ཏེ་ད་ང་རའི་ཁ་ཐུག་ལས་ཏེ་ཧིང་དྭངས་མའི་ཁ་ཧིང་ལས་ར་ཏེ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ལྷག་པར་དུ་ཏེ་ང་བཅས་ར་གི་ས་གནས་གཞུང་ཟེརཝ་ད་ལུ་རྫོང་ཁག་20 རྒེད་འོག་205 ཁྲོམ་སྡེ་བཞི་སྦེ་འབདཝ་ད་ལུ་ཏེ་ཐ་ན་མར་སྤྱི་འོག་1044ཚུན་ཚོད་ཀྱི་བར་ན་ལུ་ཚོགས་པ་འདི་ཚུ་གིས་ཕྱག་ཞུ་སྟེ་སྦེ་མི་ངོམ་རེ་རེ་བཞིན་དུ་གིས་ཏེ་ནད་ཡམས་འདི་ཚུ་འགོ་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་ད་རེས་ཚུན་ཚོད་ཁྱེད་ར་གིས་འགན་ཁུར་འབག་སྟེ་སྦེ་ཅོག་ཅོག་ཅིག་རྩ་འགེངས་ཏེ་སྦེ་ཕྱག་ཞུ་མི་འདི་ལུ་ཏེ་ང་བཅས་ག་ར་གི་ཁ་ཐུག་ལས་ཏེ་ད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་མཇུག་ར་ཏེ་ད་ང་ར་གི་ཁ་ཐུག་ལས་ཏེ་ད་རིས་ནཱ་ལུ་ལས་རིམ་གཟིགས་ཏེ་ལའིབ་སྦེ་གཟིགས་ཏེ་བཞུགས་མི་འབད་རུང་འདྲ་ཏེ་ང་བཅས་ར་བཅའ་མར་གཏོགས་མི་འབད་རུང་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། So now we will hand over to the organizer ལགས། Thank you ལགས། ལགས་སོ་ལགས་སོ། ད་ད་རིས་ཀྱི་གྲོས་འཛོམས་མཇུག་ནང་ལུ་ཏེ་ད་གྲོས་འཛོམས་འབད་བའི་འགོ་འདྲེན་འཐབ་གནང་མི་ཏེ་ད་སློབ་དཔོན་ལེགས་སྐྱིད་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཡང་བསྐྱར་དུ་འདི་ནང་ལུ་ད་ས་གནས་གཞུང་གི་སྐུ་ཚབ་བཟུམ་ཅིག་སྦེ་ཏེ་ད་བཅའ་མར་གཏོགས་མི་དང་པ་ང་བཅས་ནཱ་སྤ་རོ་རྫོང་ཁག་གི་ཚོགས་འདུ་གི་ཁྲི་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ནཱ་ང་བཅས་ར་གི་བཙག་འཐུ་ལྷན་འཛིན་གྱི་ཁ་ཐུག་ལས་སྦེ་ཏེ་ནཱ་སློབ་དཔོན་ཕུརཔ་རྡོ་རྗེ་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་ཁར་དུ་དེ་ལས་ང་བཅས་ར་མར་ཀྲོང་གསར་ནུབ་བིང་རྒེད་འོག་གི་དམངས་མི་ཏེ་ང་བཅས་ར་གི་ས་གནས་གཞུང་གི་རྒེད་འོག་གི་གནས་ཚད་ནང་གི་སྐུ་ཚབ་བཟུམ་ཅིག་སྦེ་ངོ་ཚབ་བཟུམ་ཅིག་སྦེ་ཏེ་ད་རིས་ང་བཅས་ནཱ་གྲོས་འཛོམས་ཀྱི་ཏེ་ནཱ་ཚོགས་རིམ་མཇུག་འདི་ནང་ལུ་བཅའ་མར་གཏོགས་གནང་མི་འདི་ལུ་ད་དུས་ཚོད་འདི་ཨ་ཙི་ཕྱིས་སུ་ཅིག་ཡར་སོང་ཨིན་རུང་ཏེ་ནཱ་བུ་གིས་ཧུ་རི་རི་སྦེ་བཅའ་མར་གཏོགས་གནང་མི་འདི་ལུ་ང་བཅས་ནཱ་འགོ་འདྲེན་འཐབ་མི་ཡོངས་ཀྱི་ཁ་ཐུག་ལས་སྦེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་ཞིནམ་ལས་སྦེ་ཏེ་ད་ནངས་པ་ཏེ་ཉིནམ་གཉིས་པའི་གི་གྲོས་འཛོམས་ཉིནམ་གཉིས་པའི་གི་ཏེ་གོ་རིམ་དང་པ་འདི་ང་བཅས་ར་གི་སོ་ནམ་གྱི་སྐོར་ལས་སྦེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ལགས། ང་བཅས་ར་གི་གནད་དོན་འདི་འབད་བ་ཅིན་ད་ང་བཅས་ར་གི་ད་རེས་ཀྱི་ནད་ཡམས་འདི་དེ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་མི་སེར་ཡོངས་ལུ་ག་དེ་སྦེ་སྟབས་མ་བདེཝ་བྱུང་ཡི་ག། དང་པ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ལུ་ཨིན་མས། ནད་ཡམས་ལས་བརྟེན་ཏེ་གིས་སྦེ་ཁོང་གི་ད་ལོ་ཐོག་འདི་ཚུ་ནང་ལུ་ཐོན་ཤུགས་ག་དེ་སྦེ་བྱུང་ཡི་ག། དེ་གིས་གཞུང་ལུ་མ་དངུལ་གཞུང་ལུ་རྒྱབ་སྐྱོར་ག་དེ་སྦེ་ཕུལ་ཚུགས་ཅི་ག། ཏེ་སོ་ནམ་གྱི་ལཱ་འབདཝ་ད་ལུ་ན་གཞོན་ཚུ་གིས་འདི་ནང་ལུ་གདོང་བཟང་སྟེ་གིས་སྦེ་ཏེ་སོ་ནམ་གྱི་ལཱ་འདི་འབད་བའི་འགྱོ་བའི་གི་ནམ་དུས་ལུ་ཁོང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་ཡི་ག། ཏེ་འདི་ཚུ་གི་དོན་ཚན་དམིགས་པ་འདི་ལུ་བསྐྱེད་དེ་གིས་སྦེ་ནངས་པ་གི་གྲོས་འཛོམས་གོ་རིམ་དང་པ་འདི་ཆུ་ཚོད་10དེ་ཅིག་ནང་ལུ་ཏེ་ད་སོ་ནམ་གྱི་སྡེ་ཚན་ཨིན་ཟེར་ཞུ་ནི་ལགས། ཏེ་འདི་འགོ་འདྲེན་འཐབ་མི་འདི་ང་བཅས་ར་ནཱ་བུམ་ཐང་རྫོང་ཁག་གི་ཆེ་མཐོ་ཅན་གྱི་འཐུས་མི་ཏེ་ད་རྒྱལ་ཡོངས་ཚོགས་སྡེ་ནང་ཕྱག་ཞུ་མི་གི་དྲག་ཤོས་ཉི་མ་གིས་སྦེ་འགོ་འདྲེན་འཐབ་གནང་འོང་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་གི་གྲོས་འཛོམས་ཀྱི་དོན་ཚན་གཉིས་པ་འདི་ཏེ་ད་ང་བཅས་ར་གི་ལཱ་གཡོག་གི་གནས་སྟངས་འདི་ག་དེམ་ཅིག་དཀའ་ངལ་ཐོན་ཡི་ག། སྟབས་མ་བདེཝ་ག་དེ་སྦེ་ཐོན་ཡི་ག། ཏེ་ནཱ་ལས་ཕར་གདོང་ལེན་ག་དེ་སྦེ་འབྱུང་ནི་ཨིན་མས་ག། ད་འདི་གྲོས་འཛོམས་ང་བཅས་ཀྱི་ཉི་མ་གི་ལྟོ་བཟའ་ཞིནམ་ལས་ཉིནམ་གཉིས་པ་འདི་ཏེ་ད་གྲོས་འཛོམས་ཐེངས་གཉིས་པའི་གི་གོ་རིམ་གཉིས་པ་འདི་ཏེ་འདི་ནང་ལུ་སྦེ་ཞུ་འོང་ཟེར་ཞུ་ནི་ལགས། འདི་འབད་ནི་འདི་གིས་ ད་རེས་ནཱ་འདུ་འཛོམས་ནང་བཅའ་མར་གཏོགས་མི་གི་འགོ་འདྲེན་འཐབ་གནང་མི་ཡོངས་ལུ་ཏེ་ད་ག་ར་ལུ་ཧིང་དྭངས་མའི་དཀྱིལ་ལས་ར་ང་བཅས་ནཱ་འདུ་འཛོམས་འགོ་འདྲེན་འཐབ་མི་ཡོངས་ཀྱི་ཁ་ཐུག་ལས་བཀའ་དྲིན་ཆེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས།